ལགས་སོ། ད་རེས་ཏེ་ང་བཅས་ཀྱི་ཏེ་དངོས་མཐོང་གི་འབྲེལ་གཏུག་གི་ལས་རིམ་འདི་ཏེ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་དང་པ་ར་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ཀྱི་ང་བཅས་ཀྱི་དངོས་མཐོང་འབྲེལ་གཏུག་གི་དོན་ཚན་འདི་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་མ་གཞི་གིས་ཏེ་ང་བཅས་ར་གི་འབྲུག་མི་མང་ཤོས་ཅིག་གིས་ར་མ་མཁྱེནམ་དང་མ་གཟིགསཔ་ཅིག་ག་ནི་མེད་ཞུ་ནི་ལགས། ད་རྒྱལ་སྤྱི་གི་གནས་སྟངས་ནང་འབད་རུང་འདྲ། ཏེ་ང་བཅས་ར་གི་ཏེ་ཉེ་འདབས་ཁྱིམ་ཚང་གི་རྒྱལ་ཁབ་ཚུ་ནང་ལས་འབད་རུང་འདྲ། ཏེ་མི་ནག་ཚོང་དང་འབྲེལ་བའི་གི་གནད་དོན་འདི་ག་དེམ་ཅིག་ཏེ་ག་དེ་སྦེ་ཏེ་འུ་ཅག་འཐབ་སྟེ་གིས་སྦེ་ཏེ་ཚ་གྱང་ཅན་གྱི་གནས་སྟངས་ཅིག་འགྱུར་ཏེ་ག་ད་གཞི་འདི་ཚུ་གིས་ག་དེ་སྦེ་ར་ངོས་ལེན་འབད་དེ་གིས་སྦེ་ཏེ་གནས་ཚུལ་འདི་ཚུ་ག་དེ་སྦེ་བསྡུ་ལེན་འབད་དོ་ཡོདཔ་ཨིན་ན་འདི་ག་ར་གིས་མཁྱེན་ཞུ་ནི་ལགས། ཨིན་ཏེ་ག་ར་འབད་རུང་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་སྤྱིར་བཏང་གི་ཏེ་ག་ར་གིས་ནང་པའི་ཆོས་ལྡན་གྱི་རྒྱལ་ཁབ་ཟེར་ཞུ། ཏེ་ག་ར་ཏེ་བརྩེ་གདུང་ཅན་གྱི་མི་སེར་ཟེར་ཞུ། ཏེ་འདི་ནང་ལུ་སྟབས་བདེ་མ་བདེཝ་ཐོན་མི་འདི་ཚུ་ག་ར་གིས་ཏེ་ལ་ལུ་གིས་ཤེས་ཏེ་ག་ར་འབད་རུང་ཕར་ཚུར་ཏེ་རྗེས་སོར་མེད། ཏེ་ལ་ལུ་གིས་ཏེ་མ་ཤེས་པར་ལུས་འབདཝ་ད་ལུ་ཏེ་མ་འོངས་པའི་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་དེ་བཟུམ་སྦེ་གི་ཏེ་མི་ནག་ཚོང་དང་འབྲེལ་བའི་གི་ཏེ་གནས་སྟངས་ལས་བརྟེན་ཏེ་གིས་སྟབས་བདེ་མ་བདེ་ཚུ་ག་དེ་སྦེ་འབྱུང་ག་ཟེར་བའི་གི་མནོ་བསམ་བཏང་ནི་དུས་ཚོད་ཅིག་མ་རན་ག་ཟེར་ཡང་མ་མཆིས་ག་ཟེར་བའི་གི་ཏེ་མནོ་བསམ་ལས་བཏང་སྟེ་གིས་སྦེ་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་ད་རེས་ཀྱི་ཚོགས་ཆུང་གིས་ཏེ་འདི་ནང་ལུ་ཏེ་མ་བཏུབ་བཏུབ་སྦེ་འདི་ནང་ལུ་སྙན་ཞུ་འདི་ཚུ་ཕུལ་ཏེ་གིས་སྦེ་ཏེ་འདི་ནང་ལུ་གསུང་གྲོས་ཏེ་དང་ད་གྲོས་བསྡུར་འདི་ཚུ་མ་བཏུབ་བཏུབ་གནང་ཡོད་པ་ལུ་བརྟེན་ཏེ་གིས་སྦེ་སྤྱིར་བཏང་ང་བཅས་ར་འབྲུག་མི་ཡོངས་ཀྱིས་ཏེ་འདི་གི་གནས་སྟངས་དང་གནས་ཚུལ་འདི་ཚུ་གི་མཁྱེན་དགོཔ། ཏེ་ད་ལས་ཕར་ང་བཅས་ར་སྔོན་འགོག་འབད་དགོཔ། འདི་ནང་ལུ་ཁྲིམས་ལས་བརྟེན་ཏེ་གིས་སྦེ་དེ་བརྟན་བཟོ་དགོཔ། ཏེ་སྤྱིར་བཏང་མི་སེར་གྱི་འགན་ཁུར་འབག་དགོཔ་ཚུ་ཡང་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་གསུང་གྲོས་གནང་ཡོད་པ་ལས་བརྟེན་ཏེ་གིས་སྦེ་ད་རེས་སྤྱིར་བཏང་ཏེ་ང་བཅས་ར་གི་མི་ནག་ཚོང་དང་འབྲེལ་བའི་གི་གནད་དོན་གྱི་ཐོག་ལུ་དེ་སྦེ་ཕུལ་ནི་ཨིན་ཞུ་ནི་ལགས། ད་དེ་འབདཝ་ལས་བརྟེན་ཏེ་སྦེ་ང་བཅས་རྒྱང་བསྒྲགས་ཁ་ཐུག་ལས་ཞུ་བ་འབད་བཞིན་དུ་ཏེ་དང་པ་ར་ང་ར་གི་ཨེན་ཁ་ཐུག་ལས་སྦེ་ཞུ་དོ་ཅིག་འབད་བ་ཅིན་ཏེ་རྒྱལ་ཡོངས་ཚོགས་སྡེ་གི་ཏེ་སྤུ་ན་ཁ་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་ཏེ་ལྷ་སྐྱིད་སྒྲོལ་མ་ནཱ་ཞུ་སྟེ་གིས་སྦེ་ཞུ་ནི། ཏེ་དེ་དང་འདྲཝ་སྦེ་ཏེ་རོགས་མི་སྡེ་དང་ལམ་སེལ་ཚོགས་ཆུང་གི་ཏེ་ཁྲི་འཛིན་འོགམ་ཡང་ཨིན་མས། ཏེ་ཧཱ་རྫོང་ཁག་གི་ཏེ་ཆེ་བསྟོད་ཅན་གྱི་འཐུས་མི་ཏེ་ཨོ་རྒྱན་རྣམ་རྒྱལ་ནཱ་ཨིན་ཞུ་ནི་ལགས། ཏེ་དེ་དང་འདྲཝ་སྦེ་ཏེ་མཇུག་ར་ཏེ་ང་བཅས་ར་མོང་སྒར་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་ཏེ་བསོད་ནམས་དཔལ་འཛོམས་ཏེ་ཁོང་གསུམ་ནཱ་བྱོན་ནི་གི་སྦེ་ཞུ་ནི་ལགས། ཏེ་ནཱ་གསུམ་ཆ་གིས་ར་ཏེ་ཉིནམ་ཏེ་ཚོགས་ཁང་འདི་ནང་ལུ་ཏེ་གསུང་གྲོས་ཏེ་གནད་དོན་མང་རབས་ཅིག་གི་ཐོག་ལུ་གསུང་གྲོས་གནང་དགོཔ་ཐལ། ཏེ་འདི་ནང་ལུ་ཕྱི་རུ་ང་བཅས་རྒྱང་བསྒྲགས་ཁ་ཐུག་ལས་ཞུ་འབདཝ་ད་ལུ་ཐུགས་ཨོམ་ངལ་གསོ་ཅིག་སྦེ་ཏེ་དེ་སྦེ་ཞུ་འོང་། ཨིན་ཏེ་ག་ར་འབད་རུང་ཏེ་མི་སེར་ལུ་དོགས་སེལ་གནང་དགོ་པས། ཏེ་འདི་ནང་ལུ་ཏེ་དོགས་སེལ་འབད་དེ་གིས་སྦེ་མ་འོངས་པའི་གི་མི་སེར་ཡོངས་ལུ་ཏེ་རྒྱལ་ཁབ་ལུ་ཕན་ནི་མས་མནོ་སྟེ་གིས་སྦེ་ཞུ་བ་འབད་ཞུ་ནི། བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ལགས་སོ། ད་དང་པ་ར་ཅིག་ད་ང་རའི་ཁ་ཐུག་ལས་ནཱ་ཁྲི་འཛིན་འོགམ་ལས་སྦེ་འགོ་བཙུགས་གེ་ཞུ་ནི་ལགས། ད་ཁྲི་འཛིན་འོགམ་ལས་འགོ་བཙུགས་དགོ་པས་འབདཝ་ད་ལུ་ང་རའི་ཁ་ཐུག་ལས་སྤྱིར་བཏང་གི་ཕྲང་སྟེ་ར་ཞུ་དགོ་ལགས། ད་ཅི་ང་གོང་ལུ་ངོ་སྤྲོད་ཞུ་དོ་བཟུམ་སྦེ་འབྲུག་རྒྱལ་ཁབ་འདི་ནང་ལུ་ག་ཅི་ར་ག་ར་ཏེ་རྒྱལ་ཁབ་ཆུང་ཀུ་ཏེ་མི་གཅིག་གིས་གཅིག་ཁྱིམ་ཚང་དང་རེ་ཟེར་བའི་གི་ཏེ་ག་ལས་ཏེ་ག་ར་གིས་ངོ་ཤེས་ཏེ་དྲིན་ཤེས་ཡོད་པའི་ཙང་ཙང་ཨིན་ཏེ་ག་ར་འབད་རུང་གནད་དོན་འདི་གི་ཐད་ཁར་འབདཝ་ད་ལུ་མི་ནག་ཚོང་དང་འབྲེལ་བའི་གནད་དོན་གྱི་ཐད་ཁར་འབདཝ་ད་ལུ་ག་ར་གིས་ང་གིས་ལོ་རྒྱུས་སླབ་ས་བློ་སླབ་ས་ཡང་མ་གོ་ཞུ་ནི་ལགས། ཕྲང་སྟེ་ར་སླབ་དགོ་ལགས། ཨ་ནི་འབདཝ་ད་ལུ་ད་རེས་སྤྱིར་བཏང་གི་ད་རེས་འདི་ནང་ལུ་རྒྱབ་ཁུངས་ཅིག་ཏེ་མི་མང་གིས་མཁྱེན་དགོཔ་དེ་ལས་འདི་ཅིག་ཁ་གསལ་ཅིག་གསུང་གནང་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ད་ང་བཅས་ར་འབྲུག་མི་ཡོངས་རྒྱང་བསྒྲགས་དང་རྒྱང་མཐོང་སྙན་གསན་གནང་མི་དང་གཟིགས་ཡོང་མི་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་དམིགས་བསལ་དུ་ད་རེས་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་དང་ཏེ་དམིགས་བསལ་དུ་ཏེ་སློབ་དཔོན་བསོད་ནམས་ཀྱི་ཁ་ཐུག་ལས་ང་བཅས་རྒྱལ་ཡོངས་ཚོགས་སྡེ་ལུ་ཏེ་མི་ནག་ཚོང་དང་གཅིག་ཁར་འབྲེལ་བའི་གི་གནད་དོན་འདི་གུ་ལུ་ཏེ་གསུང་གྲོས་གནང་ནི་གི་ད་རེས་དམིགས་བསལ་དུ་དངོས་མཐོང་སྦེ་ཏེ་ང་བཅས་ར་མི་སེར་ཡོངས་དང་གཅིག་ཁར་ལུ་གོ་བ་བརྡ་སྤྲོད་བཟུམ་ཅིག་སྦེ་འགྱོ་ནི་ཨིན་པས། ཏེ་གོ་སྐབས་གནང་མི་འདི་ལུ་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་དང་དམིགས་བསལ་དུ་ཚོགས་ཆུང་གི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་སློབ་དཔོན་བསོད་ནམས་ཀྱིས་ད་ལྟོ་ནཱ་ཏེ་ཞུ་གནང་དོ་བཟུམ་སྦེ་ར་ཨིན་པས་ཟེར་ཞུ་ནི། སྤྱིར་བཏང་ང་བཅས་ར་ཏེ་མི་ནག་ཚོང་དང་གཅིག་ཁར་འབྲེལ་བའི་གི་གནད་དོན་འདི་ཏེ་ང་བཅས་ར་གི་རྒྱལ་ཁབ་ནང་འཁོད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ནད་ཅིག་ཁྱབ་ཆེ་དྲགས་རྒྱལ་ཁབ་གཞན་ཁར་བཟུམ་སྦེ་མེདཔ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་ལོ་རྒྱུས་སླབ་མི་ནེམ་སྦེ་མ་ཐོནམ་བཟུམ་སྦེ་ལ་ལུ་ཅིག་གིས་གོ་བ་ཧ་ཡང་མ་གོཝ་བཟུམ་སྦེ་ཏེ་དེ་སྦེ་འཁོད་དེ་གིས་སྦེ་འདུག་ཟེར་ཞུ་ནི། ཨིན་ཏེ་གིས་འབད་རུང་འདི་གནད་དོན་འདི་ད་ཚབས་ཆེན་མེནམ་ཨིན་ན་ཟེར་ཏེ་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་གནད་དོན་འདི་ཚབས་ཆེན་མེནམ་ཅིག་འདི་རྩ་དང་སྤུ་ལས་ར་མེན་པས་ཟེར་ཞུ་ནི་ལགས། རྒྱལ་སྤྱི་གི་གནས་ཚད་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་མི་ས་ཡ་25་དེམ་རེ་ཏེ་ད་རྒྱལ་ཁབ་ནང་འཁོད་ནང་ལས་ཕར་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལས་ཕར་རྒྱལ་ཁབ་ནང་འཁོད་ནང་ལུ་རྒྱལ་ཁབ་ནང་ན་ལས་ཕྱི་ཁར་ཕྱི་ཁ་ལས་ནང་ན་ནག་ཚོང་འཐབ་སྟེ་གིས་སྦེ་ཏེ་རྒྱལ་ཁབ་འཛམ་གླིང་གི་གནས་ཚད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་མི་ནག་ཚོང་དང་གཅིག་ཁར་འབྲེལ་བའི་གི་དཀའ་ངལ་འདི་ཏེ་ང་བཅས་ར་སྨྱོ་རྫས་དང་འདི་ཚུ་དང་གཅིག་ཁར་ཕྱད་འབདཝ་ད་ལུ་མི་ནག་ཚོང་དང་གཅིག་ཁར་འབྲེལ་བའི་གི་དཀའ་ངལ་འདི་ཨང་གཉིས་པ་སྦེ་ཏེ་ངོས་འཛིན་འབད་དེ་གིས་སྦེ་འདུག་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་གིས་སྦེ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབད་དེ་གིས་འབད་རུང་ཏེ་ང་བཅས་མི་སྡེ་དང་ལམ་སྲོལ་ལས་དོན་ཚོགས་ཆུང་ལུ་ཚོགས་ཐེངས་22པའི་གི་བརྟུལ་ཞུགས་བདའ་སྟེ་གིས་སྦེ་ཏེ་ང་བཅས་ལུ་ད་དབྱེ་ཞིབ་བསྐྱར་ཞིབ་མཐིལ་ཕྱིན་སྦེ་འབད་དགོ་པའི་གི་ཏེ་བཀའ་སློབ་གནང་པ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཁ་ཐུག་ལས་ཏེ་དབྱེ་ཞིབ་འབད་ཡི་ཟེར་ཞུ་ནི། ཏེ་དབྱེ་ཞིབ་འདི་འབད་དེ་གིས་སྦེ་འདས་པའི་གི་ལོ་ངོ་གཅིག་དེ་ཅིག་གི་རིང་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་ད་ལྟོ་ཡོད་པའི་གི་སྙན་ཞུ་འདི་ཚུ་མཇལ། དེ་བཟུམ་སྦེ་ང་བཅས་ར་རྒྱལ་ཁབ་ནང་འཁོད་དང་ཕྱི་ཁར་ཡོད་པའི་གི་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ། དེ་ལས་ཏེ་ཁག་ཆེ་ཤོས་ཅིག་ ཏེ་ང་བཅས་ར་གི་ཁ་ཐུག་ལས་ཞིབ་འཚོལ་འདི་ཚུ་མཐིལ་ཕྱིནམ་སྦེ་སྦེ་ཏེ་ང་བཅས་ར་མདང་ཞག་ང་བཅས་ཚོགས་ཆུང་གི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་འདི་ནང་ལུ་ཏེ་གསུང་གྲོས་གནང་ནི་གི་དོན་ལུ་ཡར་ངོ་སྤྲོད་ཕུལ་སྦེ་འབདཝ་ད་ལུ་ཏེ་ང་བཅས་ར་གནམ་མེད་ས་མེད་བསམ་པ་རྫོགས་ཅི་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་གནད་དོན་འདི་གནམ་མེད་ས་མེད་ཏེ་ད་སྤྱིར་བཏང་མི་གིས་ཧ་མ་གོ་བར་ཡོད་དེ་གིས་འབད་རུང་ར་ཏེ་ད་རེས་ང་བཅས་ཀྱི་ཚོགས་ཁང་ནང་ལུ་གསུང་གྲོས་གནང་སྦེ་དེ་ལས་ཏེ་བརྡ་བརྒྱུད་ནང་ལས་ཕར་ཐོན་མི་མི་སྡེ་བརྡ་བརྒྱུད་ནང་ལས་ཕར་ཐོན་མི་འདི་ཚུ་ད་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི། ད་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ཏེ་གནད་དོན་འདི་གསུང་གྲོས་གནང་མི་འདི་ད་རེས་གནམ་མེད་ས་མེད་དུས་ཚོད་གནམ་མེད་ས་མེད་ལེགས་ཤོམ་ཅིག་ནང་ལུ་འོས་འབབ་ཡོད་པའི་གི་དུས་ཚོད་ཅིག་ནང་ཐོན་སོང་ཡི་ཟེར་ཞུ་ནི། ཏེ་ད་ང་རའི་ཁ་ཐུག་ལས་བཅུད་བསྡུ་སྟེ་གིས་སྦེ་ང་བཅས་རྒྱབ་ཁུངས་ཀྱི་སྐོར་ལས་མདོར་བསྡུས་ཏེ་གིས་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་སྤྱིར་བཏང་མི་ནག་ཚོང་དང་གཅིག་ཁར་འབྲེལ་བའི་གི་དབྱེ་ཁག་འདི་ཏེ་ཁག་ལྔ་དེ་ཅིག་སྦེ་ཏེ་དབྱེ་སྟེ་གིས་སྦེ་འདུག་ཟེར་ཞུ་ནི། འདི་ཚུ་ད་མ་ང་བཅས་ཏེ་ག་གོ་ང་བཅས་མཉམ་རོགས་འདི་ཚུ་གིས་གོ་སྐབས་ལེན་ཏེ་གིས་སྦེ་རེ་རེ་བཞིན་དུ་སྦེ་ཏེ་གསལ་ཏེ་གིས་སྦེ་ཞུ་གེ་ཟེར་ཞུ་ནི་ལགས། ཏེ་ང་བཅས་ར་མི་ནག་ཚོང་དང་གཅིག་ཁར་འབྲེལ་བའི་གི་གནད་དོན་འདི་ཁག་ཆེ་བ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་མི་ནག་ཚོང་དང་གཅིག་ཁར་འབྲེལ་བའི་གི་གནད་དོན་འདི་ཧེ་མ་ལས་མེདཔ་ཨིན་ན་ཟེར་མེདཔ་མེན་པས་ཟེར་ཞུ་ནི་ལགས། ང་བཅས་ར་ཏེ་གནམ་ལོ་1954་གི་ང་བཅས་ར་གི་ཏེ་ལོ་ལས་སྦེ་འགོ་བཙུགས་ཏེ་གིས་སྦེ་58་ཀྱི་ལོ་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་མི་དབང་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་བཞུགས་པའི་གི་ངོ་ལུ་ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་དེ་ནང་ལུ་ཁྱིམ་ནང་སྦེ་གཡོག་བཙུགས་སྦེ་ཡོད་པའི་གི་རྒྱཝ་དང་རྒྱ་མི་གི་རིགས་འདི་ཚུ་ཏེ་རྩ་མེད་བཏང་དགོ་པའི་གི་ཏེ་བཀའ་སློབ་གནང་སྟེ་གིས་སྦེ་དེ་སྒང་ལས་ར་རྩ་མེད་བཏང་སྟེ་གིས་སྦེ་འདུག་ཟེར་ཞུ་ནི། ཏེ་དེ་ལས་རིགས་བསྒྲེས་ཏེ་གིས་སྦེ་ང་བཅས་ར་རྩ་ཁྲིམས་ཆེནམོ་ནང་ཨིན་ཏེ་གིས་འབད་རུང་ཡང་འདྲ། ཉེས་འགེལ་ཁྲིམས་དེབ་ཨིན་ན་ཨིན་ཏེ་གིས་འབད་རུང་ཡང་འདྲ། ལཱ་གཡོག་གི་བཅའ་ཁྲིམས་ནང་ཨིན་ཏེ་གིས་འབད་རུང་ཡང་འདྲ། ཕྱི་མི་གི་ནང་བཅུད་ཀྱི་བཅའ་ཁྲིམས་ནང་ཨིན་ཏེ་གིས་འབད་རུང་ཡང་འདྲ། ཨ་ལོ་དང་གཅིག་ཁར་འབྲེལ་བའི་གི་བུ་ཚབ་དང་འདི་ཚུ་གི་བཅའ་ཁྲིམས་ནང་ཨིན་ཏེ་གིས་འབད་རུང་འདི་ཚུ་ག་ར་ཏེ་མི་ནག་ཚོང་དང་གཅིག་ཁར་འབྲེལ་བའི་གི་མ་ཕབ་པ་ནི་གིས་སྦེ་ཏེ་ཁྲིམས་མཐུན་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། དེ་ལས་འདི་དང་གཅིག་ཁར་ལུ་ཏེ་ཁྲིམས་འདི་ཚུ་ནང་ལུ་ཏེ་ད་ཕམ་དང་འདི་ཚུ་གི་དཀའ་ངལ་སེལ་ཐབས་འདི་ཚུ་ག་ར་བཟོ་སྟེ་ཡོདཔ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་བརྡ་བརྒྱུད་དང་འདི་ཚུ་གི་ཁ་ཐུག་ལས་དབྱེ་ཞིབ་དཔྱད་དེ་གིས་སྦེ་བལྟ་སྟེ་གིས་འབད་རུང་འདས་པའི་གི་ལོ་ངོ་བཅུ་ཕྲག་གཅིག་གི་རིང་ལུ་གནམ་ལོ་2007་ལས་འགོ་བཙུགས་ཏེ་གིས་གནམ་ལོ་2018་ཚུན་ཚོད་ཀྱི་འབད་རུང་ཁྲིམས་ཀྱི་ཁ་ཐུག་ལུ་ཏེ་ད་མི་ནག་ཚོང་དང་གཅིག་ཁར་འབྲེལ་བའི་གི་ཁྲིམས་ཀྱི་ཁ་ཐུག་ལུ་རྩོད་གཞི་ཆེ་ཆེ་བའི་གི་གནད་དོན་ཁྲིམས་བཀལ་བཀལ་གྱི་གནད་དོན་ར་ཁག་11་དེ་ཅིག་ཏེ་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ནང་ལུ་ངོས་འཛིན་འབད་དེ་གིས་སྦེ་ཏེ་འདི་ཚུ་ཐོ་བཀོད་གྲུབ་སྟེ་གིས་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་འདི་དང་གཅིག་ཁར་རིགས་བསྒྲེས་ཏེ་གིས་སྦེ་ཏེ་ང་བཅས་ར་རྒྱལ་སྤྱི་གི་ལམ་ལུགས་ཀྱི་ནང་ལུ་ཏེ་ད་ང་བཅས་ར་མི་ནག་ཚོང་དང་གཅིག་ཁར་འབྲེལ་བའི་གི་སྙན་ཞུ་འདི་ནང་ལུ་International Trafficking in Persons ཟེར་བའི་གི་སྙན་ཞུ་ནང་ལུ་མཇལ་བལྟ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཨིན་ཏེ་གིས་འབད་རུང་ར་ཏེ་འདི་མི་ནག་ཚོང་དང་གཅིག་ཁར་འབྲེལ་བའི་གི་དཀའ་ངལ་ནང་ལུ་འདོད་སྤྱོད་ལོག་སྤྱོད་དང་ཏེ་ད་བང་སོ་ཅན་གྱི་སྦེ་གཡོག་ནང་ལུ་བཙུགས་ནི་གི་ཐད་ཁར་ལུ་ང་བཅས་འབྲུག་རྒྱལ་ཁབ་འདི་ནང་ཡང་འདི་བཟུམ་མའི་གི་དཀའ་ངལ་ཐོན་དེས་ཟེར། ཏེ་གནད་དོན་གཞན་འདི་ཚུ་ནང་ལས་ཏེ་དཀའ་ངལ་ཐོན་ཏེ་གིས་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ཨིན་ལགས། ལགས། ད་ལྟོ་གི་ནང་ལུ་འཕྲོ་མཐུད་དེ་ང་དྲི་ཟུམ་རེ་ཞུ་གེ་ལགས། གཅིག་ད་ལྟོ་ནཱ་གི་སྤྱིར་བཏང་གི་ད་རྒྱབ་ཁུངས་དང་ངོ་སྤྲོད་ལུ་ཏེ་མི་མང་ལུ་ཏེ་དེ་སྦེ་ཞུ་ཐངས་བལྟ་སྟེ་གིས་སྦེ་འབདཝ་ད་ལུ་ད་ང་ར་གི་རང་རྐྱང་གི་ཚོར་སྣང་ཨིན་ལགས། བསམ་འཆར་ཨིན་ལགས། ད་ནཱ་གི་ད་སྤྱི་ལོ་1958་ཀྱི་ལོ་རྒྱུས་ལས་འགོ་བཟུང་སྟེ་གིས་སྦེ་ཏེ་ང་བཅས་ར་གི་ལཱ་གཡོག་དང་ཕྱི་མི་ནང་བཅུད་ཀྱི་བཅའ་ཁྲིམས་འདི་ཚུ་ག་ར་གསལ་རི་རི་སྦེ་མི་མང་ལུ་ཞུ་འབདཝ་ད་ལུ་འབྲུག་རྒྱལ་ཁབ་ནང་ལུ་སྟབས་མ་བདེཝ་ཡོདཔ་བཟུམ་སྦེ་གི་ཚོར་སྣང་ཅིག། ཏེ་སྟབས་མ་བདེཝ་འབད་བ་ཅིན་ད་རེས་མི་ནག་ཚོང་གི་སྐོར་ལས་ལོ་རྒྱུས་ཐོན་དགོཔ་ཅིག་འདུག་ག་ཟེར་མི་ཅིག། ཏེ་ཨ་ནི་འདི་ཨ་ཙི་ཙི་དུམ་གྲ་ཅིག་གསལ་གནང་ཤིག་ལགས། ལགས་སོ། བཀའ་དྲིན་ཆེ་ལགས། ད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ཏེ་ད་རེས་ང་བཅས་ཀྱིས་ང་རའི་གི་ཁ་ཐུག་ལས་ངོ་སྤྲོད་ཞུ་བའི་གི་སྐབས་སུ་ལུ་ཞུ་དོ་བཟུམ་སྦེ་སྟབས་མ་བདེཝ་ལེ་ཤ་ཡོད་པའི་གི་ནང་ལས་ད་ལྟོ་གཅིག་འདི་ང་བཅས་ར་མི་ནག་ཚོང་དང་གཅིག་ཁར་འབྲེལ་བའི་གི་ཁྲིམས་ནང་ལུ་ཏེ་ངེས་ཚིག་འདི་ཨ་ཙི་ཅིག་ལེགས་ཤོམ་སྦེ་རྒྱལ་སྤྱི་གི་ལམ་ལུགས་དང་གཅིག་ཁར་འཁྲིལ་ཏེ་གིས་སྦེ་གབ་ཚུགསཔ་མེདཔ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་མི་ནག་ཚོང་དང་གཅིག་ཁར་འབྲེལ་བའི་གི་དཀའ་ངལ་ཐོན་ཏེ་གིས་འབད་རུང་ཁྲིམས་ཀྱི་འདུན་སར་བསྐྱལ་ཏེ་གིས་སྦེ་རྩོད་གཞི་ཆེ་བའི་གི་སྐབས་སུ་ལུ་ཏེ་མི་ནག་ཚོང་དང་གཅིག་ཁར་འབྲེལ་བའི་གི་དཀའ་ངལ་མེན་པས་ཟེར། ཕྱི་མི་ནང་བཅུད་དང་གཅིག་ཁར་འབྲེལ་བའི་གི་དཀའ་ངལ་ཨིན་པས་ཟེར་གནང་སྟེ་གིས་སྦེ་མི་ནག་ཚོང་དང་གཅིག་ཁར་འབྲེལ་བའི་གི་དཀའ་ངལ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ཉེས་འགེལ་གྱི་ཁྲིམས་དེབ་ནང་ལུ་ཚུད་དང་གཅིག་ཁར་འཁྲིལ་ཏེ་གིས་སྦེ་ཚུད་དགོ་པས་ཟེར་ཞུ་ནི་ཨིན་ལགས། ཉེས་འགེལ་གྱི་ཁྲིམས་དེབ་ནང་ལུ་ག་དེ་སྦེ་ཚུད་དེ་འདུག་ཟེརཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཁྲིམས་འགལ་གྱི་དགོས་དོན་ལུ་ཟེར་ཏེ་ཨིང་སྐད་ནང་ལུ་ཨིན་པ་ཅིན་for illegal purposes ཟེར། ཨ་ནི་སྦེ་ཚུད་སྦེ་ཡོད་འབདཝ་ད་ལུ་ཏེ་རྒྱལ་ཁབ་ནང་འཁོད་ཡང་ན་རྒྱལ་ཁབ་ཕྱི་ཁ་ལུ་མི་འདི་ཚུ་སྐྱེལ་འདྲེན་འབད་བ་འབག་བཞག་པའམ་གཡོག་བཙུགས་འབད་བ་གཡོ་སྒྱུ་དང་མགུ་སྐོར་གྱི་ཐོག་ལས་སྐྱེལ་འདྲེན་འབད་འབད་མི་འདི་ཚུ་ཨིན་པ་ཅིན་མི་ནག་ཚོང་དང་གཅིག་ཁར་འབྲེལ་བའི་ཚུད་པས་ཟེར་ང་བཅས་ཉེས་འགེལ་ཁྲིམས་དེབ་ནང་ལུ་ངེས་ཚིག་ཨ་ནི་སྦེ་ཡོད་འབདཝ་ད་ལུ་ཨ་ནི་ངེས་ཚིག་འདི་ཧིང་སངས་ས་ཅིག་རྒྱལ་སྤྱི་གི་ངེས་ཚིག་དང་གཅིག་ཁར་འཁྲིལ་ཏེ་གིས་སྦེ་མེད་པ་ལུ་བརྟེན་ཏེ་གིས་སྦེ་ད་རེས་ང་བཅས་མི་ནག་ཚོང་གི་དཀའ་ངལ་ཐོན་ཏེ་གིས་འབད་རུང་འདི་ཁྲིམས་དང་གཅིག་ཁར་འཁྲིལ་བསྟར་སྤྱོད་མཛད་པ་ལུ་རྒྱལ་སྤྱི་གི་ངེས་ཚིག་དང་གཅིག་ཁར་ང་བཅས་ར་གི་ཉེས་འགེལ་ཁྲིམས་དེབ་ནང་ཡོད་པའི་གི་ངེས་ཚིག་འདི་ད་ལྟོ་ཨ་ཙི་ཅིག་གབ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་དཀའ་ངལ་ཅིག་ཨ་ནི་ལས་ཐོནམ་ལས་བརྟེན་ཏེ་གིས་སྦེ་ང་བཅས་ཚོགས་ཆུང་གི་ཁ་ཐུག་ལས་ཞིབ་འཚོལ་འབད་མི་གི་ནང་ལུ་སྙན་ཞུ་འབད་དེ་གིས་སྦེ་ཏེ་ཉེས་འགེལ་ཁྲིམས་དེབ་ནང་ལུ་ཨིན་ཏེ་གིས་འབད་རུང་ངེས་ཚིག་འདི་ཚུ་ཡང་འཕྲི་སྣོན་འབད་དེ་གིས་སྦེ་ཏེ་རྒྱལ་སྤྱི་གི་མི་ནག་ཚོང་དང་གཅིག་ཁར་འབྲེལ་བའི་གི་དཀའ་ངལ་ག་ཨིན་མི་གི་ངེས་ཚིག་འདི་ཏེ་ང་བཅས་ར་ཉེས་འགེལ་ཁྲིམས་དེབ་ནང་ཨིན་ཏེ་གིས་འབད་རུང་ཏེ་ང་བཅས་ཀྱིས་གབ་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། ད་ལྟོ་ད་ཅི་ཆེ་མཐོ་ཅན་གྱི་འཐུས་མི་ལྷ་སྐྱིད་ལུ་ཞུ་དགོ་ནི་མས་ལགས། ཅི་ང་གིས་ད་ལྟོ་ད་ང་བཅས་ར་གི་མི་ནག་ཚོགས་དང་འབྲེལ་བའི་གི་དབྱེ་བ་ད་ཧ་ལམ་ད་ཅི་ད་ཁྲི་འཛིན་འོགམ་གིས་འབད་བ་ཅིན་ཁག་ལྔ་དེ་ཅིག་ཡོད་པའི་གི་ལོ་རྒྱུས་མས། འདི་མ་ཞུ་གི་ཧེ་མ་ལུ་ཅི་ང་ར་འདི་དུམ་གྲ་ཅིག་ད་ལྟོ་ཡང་བསམ་པ་མ་རྫོགས་ད་དོགས་པ་ཅིག་ཧིང་སངས་ས་མ་སེལ་ཞུ་ནི་ལགས། ད་ལྟོ་ཁྲི་འཛིན་འོགམ་གིས་ཞུ་གནང་སྟེ་ད་ད་རེས་ནཱ་བུ་གིས་ད་རྒྱལ་ཡོངས་ཚོགས་སྡེ་གི་འདི་ནང་ལུ་དེ་སྦེ་ད་མ་བཏུབ་བཏུབ་སྦེ་ཏེ་དགག་བཞག་ཚད་མཉམ་གྱི་སྒོ་ལས་གསུང་གྲོས་གནང་མི་འདི་རྒྱལ་སྤྱི་གི་གནས་ཚད་དང་འཁྲིལཝ་ད་ལུ་ང་བཅས་ཀྱི་ཉེས་འགེལ་ཁྲིམས་དེབ་འདི་ནང་ལུ་ད་གོ་དོན་དང་ཏེ་འགྲེལ་བཤད་རྐྱབ་ཐངས་འདི་ཚུ་གི་ཏེ་དུམ་གྲ་ཅིག་སྟབས་མ་བདེཝ་ཡོདཔ་ལས་བརྟེན་ཏེ་རྐྱངམ་ཅིག་ཨིན་ཟེར། དེ་མེན་རྒྱལ་ཁབ་ནང་ལུ་མི་ནག་ཚོང་དང་འབྲེལ་བའི་གི་སྟབས་མ་བདེཝ་འདི་མེད་ཟེར་བའི་གི་ལོ་རྒྱུས་འདི་ར་དེ་སྦེ་གོ་དོ། དེ་སྦེ་ཨིན་ན་ལགས། ལགས་སོ་ལགས། ད་དང་པ་ར་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གི་དྲི་བ་འདི་དྲི་བ་གི་ལན་འདི་མ་ཞུ་བའི་ཧེ་མ་དང་པ་ར་ང་ར་གིས་གོ་སྐབས་ཅིག་ལེན་ཏེ་གིས་སྦེ་ལགས། ཁ་ཙ་ཁ་ཉིནམ་གཟའ་སྤེནམ་ལུ་ལགས། དབྱིན་ཟླ་གཉིས་པའི་གི་དབྱིན་ཚེས་21 2021གི་ཏེ་ཉིནམ་འདི་ང་བཅས་སྤུ་ན་ཁ་དང་མགར་ས་གི་མི་སེར་ལུ་ཏེ་མི་ཚེ་འདི་ནང་ལུ་ནམ་ཡང་བརྗེད་མ་བཏུབ་པའི་ཉིནམ་ཅིག་ལུ་ཏེ་འགྱུར་སྲིད་ཟེར་ཞུ་ནི་ཨིན་ལགས། དེ་སྦེ་ཞུ་དགོ་མི་འདི་ཏེ་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་44བའི་གི་འཁྲུངས་སྐར་དུས་སྟོན་ལུ་ཏེ་འཁྲུངས་སྐར་དུས་སྟོན་ཨིན་ཟེར་མ་བཞུགས་པར་ལགས། ཏེ་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ཏེ་ཐུགས་བྱམས་པ་དང་བརྩེ་བ་གི་སྒོ་ལས་སྦེ་ཏེ་གནམ་མེད་ས་མེད་ཐུགས་ཀྱི་བརྩེ་བ་རྒྱ་ཆེ་ས་ལས་བཞེས་ཏེ་སྤུ་ན་ཁ་དང་ཏེ་མགར་ས་གི་ཏེ་མི་སེར་ཚུ་ལུ་ཏེ་ས་ཡི་སྐྱིད་སྡུག་གནང་མི་གི་མཛད་བྱ་འདི་མཇལ་ཏེ་འབདཝ་ད་ལུ་ཏེ་གནམ་མེད་ས་མེད་ཧ་ལས་སི་སི་ཡ་མཚན་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་རིས་ང་ར་གིས་གོ་སྐབས་ལེན་ཏེ་ཏེ་ང་བཅས་སྤུ་ན་ཁ་དང་མགར་ས་གི་མི་སེར་ཡོངས་ཀྱི་ཁ་ཐུག་ལས་ཏེ་མི་དབང་མངའ་བདག་རིན་པོ་ཆེ་མཆོག་ལུ་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཞུ་ནི་དང་གཅིག་ཁར་ད་ལས་ཕར་འབད་རུང་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་རྩ་བ་གསུམ་ལུ་དད་པ་དང་དམ་ཚིག་གཙང་མའི་གི་སྒོ་ལས་ཏེ་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ལུ་ཏེ་ནཱ་གིས་གསུང་དོ་བཟུམ་སྦེ་ད་དཔེར་ན་ནཱ་གི་རྒྱལ་སྤྱི་གི་གནས་ཚད་ནང་ལུ་ད་ཁྲིམས་ཀྱི་འབྲུག་གི་ཉེས་འགེལ་གྱི་ཁྲིམས་དེབ་ནང་ལུ་ཏེ་དེ་གི་ངེས་ཚིག་འདི་ཏན་ཏན་མེད་པ་ལས་བརྟེན་ཏེ་ད་ལྟོ་ཏེ་ང་བཅས་ཀྱིས་དེ་ནང་ལུ་ཚོགས་ཆུང་གི་ཁ་ཐུག་ལས་གྲོས་འདེབས་ཕུལ་ཏེ་གིས་སྦེ་འཕྲི་སྣོན་མཛད་དེ་གིས་མ་གཏོགས་ཧེ་མ་མེདཔ་ཨིན་ན་ཟེར་བ་ཅིན་དེ་ཡང་མེན་མས་ཟེར་ཞུ་ནི་ཨིན་ལགས། དེ་འཕྲི་སྣོན་འབད་དགོ་པའི་གི་ཁུངས་འདི་ར་ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ཚུན་ཚོད་ཀྱི་བར་ན་མི་ནག་ཚོང་གི་ཏེ་སྟབས་བདེཝ་མ་བདེཝ་ཐོནམ་ད་ལུ་ཏེ་དེ་མང་ཤོས་ཅིག་ར་རོགས་ཁྲིམས་སྲུང་འགའ་སྡེ་གི་ཁ་ཐུག་ལས་ག་དེ་སྦེ་སྒྲུབ་བྱེད་འདི་ཚུ་བཀོད་དེ་གིས་སྦེ་ཏེ་ཡར་བསྟར་སྤྱོད་འབད་ནི་གི་དོན་ལུ་བཏང་སྟེ་འབདཝ་ད་ལུ་དེ་བསྟར་སྤྱོད་འབད་མ་ཚུགས་པར་འདུག་ཟེར་ཞུ་ནི་ལགས། ཡོད་དགོ་དགོ་མི་འདི་ད་ཅི་ཏེ་གོང་ལས་ང་ར་གི་འཐུས་མི་ཧཱ་གི་འཐུས་མི་གིས་ཞུ་དོ་བཟུམ་སྦེ་དེ་ནང་ལུ་ངེས་ཚིག་འདི་ཏེ་ལེགས་ཤོམ་སྦེ་མེད་པ་ལས་བརྟེན་ཏེ་གསལ་ཏོག་ཏོ་སྦེ་རྒྱལ་སྤྱི་གི་གནས་ཚད་ནང་མེད་པ་ལས་བརྟེན་ཏེ་ཏེ་སྦེ་ཁྲིམས་འདི་བཀལ་མ་ཚུགས་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབད་མ་ཚུགས་ནི་འདི་གིས་ད་ཁྲིམས་སྲུང་འགག་སྡེ་གི་ཁ་ཐུག་ལས་དེ་བཟུམ་མའི་གི་ངོས་འཛིན་འབད་དེ་མི་ནག་ཚོང་དང་འབྲེལ་བའི་སྟབས་བདེཝ་མ་བདེཝ་ག་དེ་སྦེ་ཐོན་ཏེ་འབད་རུང་ད་ཁྲིམས་བསྟར་སྤྱོད་འབད་བའི་གི་ནམ་དུས་ལུ་ཏེ་ངེས་ཚིག་དང་འཁྲིལ་ཏེ་ཡར་སོངམ་ད་ལུ་དེ་གི་སྟབས་བདེཝ་མ་བདེཝ་འདུག། ད་ད་ལས་ཕར་ལུ་ཁྲིམས་མཐུན་བཟོ་སྟེ་ག་ར་གིས་ཏེ་ང་བཅས་ར་ག་ར་ཨིན་རུང་གཅིག་མཐུན་སྦེ་ཧ་གོ་དགོཔ་འདི་ཁག་ཆེ་ཟེར་ཞིནམ་ལས་ང་བཅས་ཚོགས་ཆུང་གི་ཁ་ཐུག་ལས་དེ་སྦེ་འཕྲི་སྣོན་གྱི་ཏེ་རྒྱབ་སྣོན་ཕུལ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས། ད་ཅི་ད་རུང་ར་ད་ཆེ་བསྟོད་ཀྱི་འཐུས་མི་ད་མོང་སྒར་གྱི་ཆེ་བསྟོད་ཅན་གྱི་འཐུས་མི་ལུ་ཞུ་དགོ་ནི་མས་ལགས། ད་ད་རེས་ད་སྤྱིར་བཏང་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཧེ་མ་ལས་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་གི་མི་དབང་མངའ་བདག་རིམ་བྱོན་ཚུ་གིས་ཏེ་ངོ་ངོ་ལུ་ཏེ་ང་བཅས་ར་གི་རང་དབང་རང་བཙན་གྱི་རྒྱལ་ཁབ་སྦེ་དེ་དང་རིགས་བསྒྲེས་ཏེ་གིས་སྦེ་2008ལས་འགོ་བཟུང་སྟེ་གིས་དམངས་གཙོ་གི་རིང་ལུགས་འདི་གཞི་བཙུགས་འབད་བའི་གི་ནམ་དུས་ལས་ཚུར་གཞུང་དང་པ་གཉིས་པ་ཏེ་ཚོགས་སྡེ་འབད་རུང་ར་ཏེ་ཚོགས་བཞུགས་ད་རེས་འབདཝ་ད་ལུ་ཧ་ལམ་ཏེ་ཚོགས་བཞུགས་ཀྱི་ཏེ་ཐེངས་ཧ་ལམ་24དེ་ཅིག་ནང་ལུ་ཏེ་ལྷོད་འབདཝ་ད་ལུ་ག་ཅི་སྦེ་ད་རེས་རྐྱངམ་ཅིག་ད་རེས་ཀྱི་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་གིས་ར་གཙོ་བོ་བཏོན་ཏེ་གིས་འདི་ནང་ལུ་ཏེ་མཛད་དགོཔ་ཨིན་ན་ཧེ་མ་གི་འདི་ཚུ་གིས་མ་པ་ར་མ་མཛདཔ་ཨིན་ན་ཟེར་མི་ཅིག་ལགས། ལགས། དང་པ་ར་ཏེ་འབྲུག་མི་ཡོངས་ཏེ་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་འབྲུག་རྒྱང་བསྒྲགས་དང་ཏེ་དམིགས་བསལ་དུ་ཏེ་ལེགས་པའི་བསོད་ནམས་ལུ་ཏེ་ང་བཅས་ལུ་ཨ་ནི་བཟུམ་མའི་གི་གོ་སྐབས་ཏེ་མི་ནག་ཚོང་དང་འབྲེལ་བའི་གི་སྙན་ཞུ་གུ་ལུ་ཏེ་གསུང་གྲོས་གནང་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཐད་ཀར་དུ་དྲི་བ་གི་ལན་ཞུ་འདྲཝ་ཅིག་འབད་བ་ཅིན་མ་པ་མི་ནག་ཚོང་དང་འབྲེལ་བའི་གི་དཀའ་ངལ་དང་སྟབས་མ་བདེཝ་འདི་ཏེ་ད་ཅི་གོང་ལུ་རྒྱབ་ཁུངས་ནང་ལུ་ཏེ་ང་བཅས་ར་གི་ཏེ་ཁྲི་འཛིན་འོགམ་གིས་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི་ཨིན་ལགས། ཏེ་སྔོན་མ་ལས་ར་ཏེ་སྟབས་མ་བདེཝ་འདི་ཏེ་བྱུང་སྟེ་གི་འདུག། ཨིན་དེ་འབད་ས་ཅིག་རུང་ད་ལྟོ་ཏེ་ང་བཅས་ཀྱི་ད་དུས་མཐུན་གྱི་སྙན་ཞུ་བཟུམ་ཅིག་སྦེ་ཏེ་ང་བཅས་ར་གི་ཚོགས་ཆུང་གི་ཁ་ཐུག་ལས་དེ་སྦེ་ཕུལ་དགོ་མི་འདི་ཏེ་གཙོ་བོ་ཅིག་ཏེ་ང་བཅས་ར་གི་ད་ལྟོ་མི་ནག་ཚོང་དང་འབྲེལ་བའི་གི་ཏེ་མ་པ་ཁྲིམས་ལུགས་ནང་ལུ་མེདཔ་ཨིན་ན་ཟེར་བ་ཅིན་དེ་ཡང་མེན་ཟེར་ཞུ་ནི། ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཁྲིམས་ལུགས་བཟུམ་ཅིག་འབད་བ་ཅིན་ཏེ་ཁྲིམས་ལུགས་ཁག་བདུན་དེ་ཅིག་ནང་ར་དེ་སྦེ་མི་ནག་ཚོང་དང་འབྲེལ་བའི་གི་ཏེ་དོན་ཚན་འདི་ཚུ་ཚུད་དེ་གི་ཡོད་ཟེར་ཞུ་ནི་ཨིན་ལགས། ད་འདི་ཚུ་ཡང་ཏེ་ང་བཅས་ར་གི་དང་པ་རྩ་ཁྲིམས་ཆེན་མོ་གི་ཏེ་དོན་ཚན་ 17 དང་ཏེ་དོན་ཚན་དགུ་པའི་གི་ཏེ་17 དང་18 དེ་ལས་འབྲུག་གི་ཉེས་འགེལ་ཁྲིམས་དེབ་ཀྱི་ཏེ་དོན་ཚན་152 དང་ཏེ་154 དེ་བཟུམ་སྦེ་ར་དེ་ལས་ང་བཅས་ར་གི་ཕྱི་མི་ནང་འཛུལ་གྱི་བཅའ་ཁྲིམས་དོན་ཚན་62 ཏེ་འབྲུག་གི་ལཱ་གཡོག་དང་ལས་མི་གི་བཅའ་ཁྲིམས་2007 ཅན་མ། དེ་ལས་ང་བཅས་ར་གི་ཨ་ལུ་གཅེས་སྐྱོང་དང་ཉེན་སྲུང་གི་བཅའ་ཁྲིམས་2011 ཅན་མ་གི་ཏེ་དོན་ཚན་224 དེ་བཟུམ་སྦེ་དེ་ལས་འབྲུག་གི་བུ་ཚབ་ཀྱི་བཅའ་ཁྲིམས་2012 དེ་བཟུམ་སྦེ་ར་འབྲུག་གི་དགའ་བདེ་གི་བཅའ་ཁྲིམས་དང་དེ་ལས་ང་བཅས་ར་གི་ཉེས་འགེལ་དང་ཏེ་ཞི་བདེ་བྱ་བའི་གི་གནས་བཅས་འདི་ཚུ་ནང་ལུ་ཏེ་ག་ར་གི་ནང་ལུ་ཚུད་དེ་གི་ཡོད་ཟེར་ཞུ་ནི་ལགས། ད་ཨིན་རུང་ཡང་ཏེ་ད་ལྟོ་ང་གིས་གོང་ལུ་ཞུ་དོ་བཟུམ་སྦེ་ཏེ་ག་ཅི་སྦེ་ཏེ་ད་ལྟོ་དུས་ཐོན་གྱི་ཏེ་སྙན་ཞུ་སྦེ་བརྩི་དགོཔ་སྨོ་ཟེར་བ་ཅིན་ཏེ་ཅིག་ང་བཅས་ར་གི་ད་ལྟོ་ཏེ་སྟབས་མ་བདེཝ་ཐོན་ཏེ་ཡོདཔ་ད་ལུ་ཏེ་ངོས་ལེན་འབད་ནི་གི་དོན་ལུ་ཏེ་གཞུང་གི་ཁ་ཐུག་ལས་ཐབས་ལམ་དང་ཐབས་ཇུས་འདི་ཚུ་ག་དེ་སྦེ་ར་བཏོན་ཏེ་གི་འདུག་ག། ཏེ་རྒྱལ་ཁབ་སོ་སོ་གི་ནང་ལས་ཕར་ཏེ་གནས་རིམ་གྱི་ལམ་ལུགས་འདི་ཚུ་ཡང་ཏེ་གཞི་བཙུགས་འབད་དེ་གི་འདུག་ཟེར་ཞུ་ནི་ལགས། ཏེ་འདི་ཡང་ང་བཅས་ར་གི་State Department's TIP Office ཟེར་ཏེ་US གི་ཏེ་སྐྱེ་བོ་ངན་སོང་ཉམས་རྒུད་པ་ཉེན་སྐྱོབ་ཀྱི་བཅའ་ཁྲིམས་2000 ཅན་མ་དང་འཁྲིལ་ཏེ་རྒྱལ་ཁབ་འདི་ཚུ་རྒྱལ་ཁབ་ཕྱི་ནང་གཉིས་ལུ་ཏེ་སྐྱེ་བོ་ངན་སོང་གི་དོན་ལུ་ཐབས་ལམ་འདི་ཚུ་ག་དེ་སྦེ་ར་བཏོན་ཏེ་འདུག་ག་གི་ཏེ་ཨ་ནི་གནས་རིམ་བཙུགས་ནི་གནས་རིམ་ནང་ལུ་ཏེ་དབྱེ་བ་ཕྱེ་ནི་གི་ལམ་ལུགས་ཅིག་འདུག་ཟེར་ཞུ་ནི་ལགས། འདི་ནང་ལུ་ཡང་ད་ལམ་ལུགས་འདི་ནང་ལུ་ཏེ་གནས་རིམ་དང་པ་ལས་གསུམ་པ་ཚུན་ཡོད་མི་གི་ནང་ལུ་ཏེ་ང་བཅས་འབྲུག་རྒྱལ་ཁབ་འདི་སྐྱེ་བོ་ངན་སོང་ཟེར་མི་ལགས་མི་ནག་ཚོང་དང་འབྲེལ་བའི་གི་ཏེ་གདོང་ལེན་དང་ཐབས་ལམ་དང་ཐབས་ཤེས་འདི་ཚུ་བཏོན་ཏེ་ཡོད་པའི་གི་ཏེ་གནས་རིམ་འབད་བ་ཅིན་ཧེ་མ་འབད་བ་ཅིན་ཏེ་གནས་རིམ་གཉིས་པ་Tier 2 Watch List ནང་ཚུད་དེ་འདུག། ཏེ་ད་ལྟོ་འབདཝ་ད་ལུ་ཏེ་གནས་རིམ་གསུམ་པ་ནང་ལུ་ཏེ་ཌའུན་གྲེཌ་ཟེར་མི་ལགས་ཨིང་སྐད་ནང་འབད་བ་ཅིན་ཏེ་གནས་རིམ་གསུམ་པ་གི་ནང་ལུ་ཚུད་དེ་ཡོདཔ་ད་ལུ་ཏེ་ང་བཅས་ར་གི་རྒྱལ་ཁབ་དང་གཞུང་གི་ཁ་ཐུག་ལས་ཏེ་སྐྱེ་བོ་ངན་སོང་གདོང་ལེན་འབད་ནི་གི་ཏེ་བརྩོན་ཤུགས་མ་བསྐྱེད་པའི་གི་ཁར་ལུ་ཏེ་བཅའ་ཁྲིམས་ཀྱི་ཉུང་མཐའ་གི་ཚད་གཞི་དང་འཁྲིལ་སྦེ་ཏེ་ཕྱག་ལཱ་མ་གནངམ་བཟུམ་ཅིག་གི་ཏེ་ཨ་ནི་བཟུམ་མའི་གི་གནས་སྟངས་ཅིག་བྱུང་ནུག་ཟེར་ཞུ་ནི་ལགས། ཏེ་ཨ་ནི་བཟུམ་མའི་གི་གནས་སྟངས་དང་འཐདཔ་ད་ལུ་ཏེ་ང་བཅས་རྒྱལ་སྤྱི་གི་ནང་ལུ་ང་བཅས་ར་གི་ད་དོན་གཉེར་གྱི་ཞལ་འདེབས་དང་དེ་ལས་གཞན་མི་ང་བཅས་ར་འབྲུག་གི་མི་སེར་འདི་ཚུ་ཕར་ཏེ་ཡུ་ཨེསི་གི་རྒྱལ་ཁབ་འདི་ཚུ་ནང་འགྱོ་ནི་གི་བི་ཟ་འདི་ཚུ་ཐོབ་ནི་ནང་ལུ་ཨ་ཙི་ཅིག་ཏེ་སྟབས་མ་བདེཝ་བཟུམ་མའི་གི་ཏེ་ཨ་ནི་བཟུམ་མའི་གི་དཀའ་ངལ་ཐོན་སྲིད་པས་ཟེར། འདི་གིས་ད་ང་བཅས་རྒྱལ་ཁབ་དང་གཞུང་གི་ཁ་ཐུག་ལས་ཏེ་ཐབས་ལམ་དང་ཐབས་ཇུས་འདི་ཚུ་སྒྲིག་དགོཔ་འདི་ཁག་ཆེ་ཟེར་ཏེ་ང་བཅས་མི་སྡེ་དང་ལམ་སྲོལ་ཚོགས་ཆུང་གི་ཁ་ཐུག་ལས་ཏེ་སྙན་ཞུ་བསྐྱར་ཞིབ་འབད་དགོ་མི་འདི་ཅིག་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། ལགས་སོ་བཀའ་དྲིན་ཆེ་ལགས། མ་གཞི་གི་ད་ལྟོ་ནཱ་གིས་མི་མང་ལུ་ཞུ་དོ་བཟུམ་སྦེ་འབད་བ་ཅིན་ད་སྤྱིར་བཏང་གི་ད་ང་བཅས་ར་གི་འབྲུག་མི་ཡོངས་ལུ་ཕན་མི་གི་ཏེ་གནས་ཚུལ་དང་ཏེ་བསྐྱར་ཞིབ་ཀྱི་སྙན་ཞུ་ཅིག་མས། ཨིན་ཏེ་ག་ར་འབད་རུང་ད་དོན་ཚན་ནཱ་བུ་གི་བསྐྱར་ཞིབ་སྙན་ཞུ་གི་དོན་ཚན་འདི་ཚུ་གི་ངོ་མ་ནང་ལུ་མ་ཅིག་མ་ཅིག་ད་རུང་ང་ཁྲི་འཛིན་འོགམ་ལུ་ཅིག་ཕྲང་སྟེ་ར་ཞུ་གེ་ལགས། ད་ནཱ་བུ་གིས་རྒྱལ་ཁབ་ནང་ལུ་ཁག་ཆེ་ཕན་ཐོགས་ནི་མས། ཏེ་དུས་མཐུན་བཟོ་དགོ་པས་ཟེར་མི་འདི་ཏེ་ཐུགས་བཞེད་གནང་སྟེ་གི་སྦེ་གསུང་གྲོས་ཏེ་གནང་སྟེ་གི་སྦེ་ཏེ་འདི་ནང་ལུ་བརྟག་ཞིབ་དང་ཤེས་རྟོགས་ཚུ་བྱུང་སྟེ་གི་སྦེ་གསུང་གྲོས་གནང་སྟེ་གི་སྦེ་ཕུལ་ནི་ཨིན་མས། དེ་འབདཝ་ད་ལུ་མང་ཤོས་ཅིག་ར་ཚོགས་སྡེ་གིས་ཕྱག་ལཱ་གནང་མི་འདི་གཞུང་གི་ཁ་ཐུག་ལས་ངོས་ལེན་མེདཔ་འདྲཝ་ཅིག་འབད་བ་ཅིན་དུས་ཚོད་འཕྲོ་བརླག་དང་མ་དངུལ་ལུ་ཡང་ཏེ་སྟབས་བདེ་མ་བདེཝ་སྦོམ་ཨིན་མས། ད་རུང་མ་པ་ཚོགས་འདུ་ནང་ལུ་མ་པ་སྤྱི་ཚོགས་དང་པ་གཉིས་པ་ད་རེས་གསུམ་པ་གསུང་གྲོས་གནང་དོ་ལགས། ཏེ་ད་མང་ཤོས་ཅིག་ང་གིས་ག་དེ་སྦེ་གོ་ས་རྒྱང་མཐོང་ཟེརཝ་ད་ལུ་མང་ཤོས་ཅིག་མ་དངུལ་ལོག་ཅི་སྦེ་ལོག་ད་སྐྱིན་འགྲུལ་བཏབ་མ་ཚུགས་མ་དངུལ་སྤྲོད་མ་ཚུགས་པའི་ལོ་རྒྱུས་མ་གཏོགས་མི་རྒྱང་མཐོང་མི་ནག་ཚོང་གི་སྐོར་ལས་འདི་ང་ལོ་རྒྱུས་མ་གོ། ཏེ་ཨ་ནི་འབདཝ་ད་ད་རེས་རེ་བ་ག་དེ་སྦེ་བསྐྱེད་དོ་ལགས། ཕྲང་སྟེ་ར་ཞུ་དགོ་ལགས། ལགས་སོ་བཀའ་དྲིན་ཆེ་ལགས། ད་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ད་སྤྱིར་བཏང་ང་བཅས་ར་ད་ཚོགས་ཁང་གི་ལམ་ལུགས་ནང་ཨིན་ཏེ་གི་འབད་རུང་ར་རྒྱལ་ཡོངས་ཚོགས་སྡེ་ཨིན་ཏེ་གི་འབད་རུང་ད་ཚོགས་འདུ་ཨིན་ཏེ་གི་འབད་རུང་ར་ཚོགས་ཁང་གང་རུང་གི་ནང་ལས་ཕྱག་ལཱ་མཛད་དེ་གི་སྦེ་ཏེ་ད་གནང་སྦེ་འབདཝ་ད་ལུ་ཏེ་ཚོགས་ཁང་གཅིག་གིས་གཅིག་ལུ་ཏེ་གུས་ཞབས་དང་བརྩི་བཀུར་བསྐྱེད་དེ་གི་སྦེ་ཏེ་ཆ་རོགས་དེ་སྦེ་ར་མཛད་དོ་ཟེར་ཞུ་ནི། དམིགས་བསལ་དུ་ད་རེས་ང་བཅས་མི་ནག་ཚོང་དང་གཅིག་ཁར་འབྲེལ་བའི་གི་གནད་དོན་གུ་ལུ་བསྐྱར་ཞིབ་འབད་དེ་གི་སྦེ་ཏེ་སྙན་ཞུ་ཚོགས་ཁང་ནང་ལུ་གསུང་གྲོས་གནང་འབདཝ་ད་ལུ་ང་བཅས་ར་རྩ་ཁྲིམས་ཆེནམོ་གི་དགོངས་དོན་དང་གཅིག་ཁར་འཁྲིལ་ཏེ་གི་སྦེ་རྒྱལ་ཡོངས་ཚོགས་སྡེ་འདི་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིནམ་ལུ་བརྟེན་ཏེ་གི་སྦེ་ང་བཅས་ཀྱི་གཞུང་གི་ཁ་ཐུག་ལས་འཆར་གཞི་གི་ལཱ་ཨིན་ཏེ་གི་འབད་རུང་སྲིད་བྱུས་ཨིན་ཏེ་གི་འབད་རུང་དེ་བཟུམ་མའི་གི་དཀའ་ངལ་སྟབས་བདེཝ་དང་མ་བདེཝ་ནང་ལུ་བསྐྱར་ཞིབ་ཀྱི་འགན་ཁུར་བསྣམས་ཏེ་གི་སྦེ་ཏེ་ད་རེས་ང་བཅས་བསྐྱར་ཞིབ་ཀྱི་མི་ནག་ཚོང་དང་གཅིག་ཁར་འབྲེལ་བའི་གི་ཏེ་བསྐྱར་ཞིབ་ཀྱི་སྙན་ཞུ་ཅིག་འབདཝ་ཨིན་ཟེར་ཞུ་ནི། ཏེ་ སྤྱིར་བཏང་དཔྱད་ཡིག་གཞན་དང་མ་འདྲཝ་སྦེ་ད་རེས་ཀྱི་བསྐྱར་ཞིབ་ཀྱི་སྙན་ཞུ་འདི་ཨིན་པ་ཅིན་ང་བཅས་ཀྱི་ཁ་ཐུག་ལས་ཏེ་འདི་ཚོགས་ཁང་གཉིས་ཆ་ར་ནང་ལུ་རྩོད་བསྡུར་གནང་ནི་མེད་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེ་ནང་ལས་ཐུགས་ཐག་བཅད་གནང་ཚར་བའི་སྒང་ལས་འདི་ནང་ལས་ཡོད་པའི་གི་ང་བཅས་ཀྱིས་ཞིབ་རྟོག་བྱུང་མི་ཞིབ་རྟོག་གུ་ལུ་འབད་ཞིནམ་ལས་ང་བཅས་ཀྱིས་གཞུང་ལུ་མཛད་དགོ་པའི་གི་གྲོས་འདེབས་ཡར་ཕུལ་མི་འདི་ཐད་ཀར་དུ་ཏེ་གཞུང་ལུ་འགྱོ་ཡི་ཟེར་ཞུ་ནི། ཏེ་གཞུང་ལུ་འགྱོ་བའི་སྒང་ལས་ང་བཅས་ར་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་གནས་ཡིག་ནང་ལུ་མཇལ་སྦེ་བལྟཝ་ད་ལུ་གཞུང་གི་ཁ་ཐུག་ལས་ལུ་ངོས་ལེན་དང་རྒྱབ་སྐྱོར་འདི་ཚུ་ལེགས་ཤོམ་སྦེ་གནང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཐད་ཀར་དུ་ཞུ་དགོ་པས། དེ་ལས་ལ་ལུ་ཅིག་གི་ཐད་ཁར་ལུ་ཏེ་ང་བཅས་ར་གི་ཁ་ཐུག་ལས་ད་རེས་འདི་ཞིབ་འཚོལ་ཅིག་སྦེ་ཚོགས་ཁང་ནང་ལུ་གསུང་གྲོས་གནང་སྦེ་ནེ་ཅིག་སྦེ་མཇུག་བསྡུཝ་ཨིན་ན་ཟེར་བ་ཅིན་ཏེ་དེ་རྩ་དང་པོ་ལས་ར་མེན་ཟེར་ཞུ་ནི། ཏེ་ང་བཅས་ད་རེས་ཚོགས་ཁང་ནང་ལུ་གསུང་གྲོས་གནང་སྟེ་གི་སྦེ་སྙན་ཞུ་འདི་གྲོས་འདེབས་འདི་ཚུ་གཞུང་ལུ་ཕུལ་ཚརཝ་ད་ལུ་ཤུལ་མ་གི་ཚོགས་ཐེངས་ནང་ལུ་ད་རུང་དང་ལེབ་ཞིབ་བསྡུར་སྙན་ཞུ་ཟེར་འདི་ང་བཅས་ཀྱིས་གྲོས་འདེབས་ཕུལ་མི་འདི་ཚུ་གུ་ལུ་གཞུང་གིས་མཛད་ཚུགས་ནུག་ག་མཛད་མ་ཚུགས་ནུག་ག་མ་ཚུགསཔ་འདྲཝ་ཅིག་འབད་བ་ཅིན་ག་ཅི་སྦེ་མ་ཚུགསཔ་ཨིན་ན་མི་མང་སྙན་སེང་གི་ལས་རིམ་འདི་ཚུ་འགོ་འདྲེན་འཐབ་སྟེ་གི་སྦེ་མཛད་ནི་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་རེས་ང་བཅས་ཀྱི་གནད་དོན་ཁག་ཆེ་ཏོག་ཏོ་འདི་བཟུམ་ཅིག་ཏེ་ད་ཅི་འཐུས་མི་མཉམ་རུབ་འདི་ཚུ་གིས་ཞུ་གནང་དོ་བཟུམ་སྦེ་གུ་ལུ་མཛད་སྦེ་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་འབད་རུང་མི་མང་གི་ཁ་ཐུག་ལས་འབད་རུང་གོ་བ་བརྡ་སྤྲོད་འབད་ནི་གི་གོ་སྐབས་ཅིག་ཐོབ། མི་སྡེ་ནང་ལས་ཕར་མི་སེར་འདི་ཚུ་གིས་འབད་རུང་ལེགས་ཤོམ་སྦེ་གནད་དོན་འདི་ཧ་གོ་ནི་གི་ཁ་ཐུག་ཐོབ། ང་བཅས་ར་གི་ལུ་ཡང་གི་ཐོག་ལས་ཕར་དང་ཚུར་གོ་འབདཝ་ད་ལུ་བརྡ་བརྒྱུད་འདི་ཚུ་གི་ཁ་ཐུག་ལས་འབད་དེ་གི་འབད་རུང་འབྲེལ་བ་ཡོད་པའི་གཙུག་སྡེ་འདི་ཚུ་གི་ཁ་ཐུག་ལས་འབད་རུང་ཐ་ན་ང་བཅས་ར་གཞུང་གི་འཐུས་མི་འདི་ཚུ་གི་ཁ་ཐུག་ལས་བློན་པོ་ལྷན་རྒྱས་ལས་འགོ་བཙུགས་ཏེ་གི་སྦེ་ལུ་ཡང་གི་ཐོག་ལས་གོ་འབདཝ་ད་ལུ་མི་ནག་ཚོང་དང་གཅིག་ཁར་འབྲེལ་བའི་གི་དབྱེ་ཞིབ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་བའི་གི་ང་བཅས་ར་ལུ་ཡང་གི་ཐོག་ལུ་གནས་ཚུལ་གོ་འབདཝ་ད་ལུ་ཏེ་ང་བཅས་ར་གི་ཁ་ཐུག་ལས་འབད་རུང་སང་ལངས་ཏེ་གི་སྦེ་ཡོད། ནཱ་ལས་ཕར་འབད་དེ་གི་འབད་རུང་ཏེ་མི་ནག་ཚོང་དང་གཅིག་ཁར་འབྲེལ་བའི་གི་དཀའ་ངལ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིནམ་ལུ་བརྟེན་ཏེ་གི་སྦེ་འདི་ནང་ལུ་དགོས་མཁོ་ཡོད་པའི་གི་གྲོས་འདེབས་འདི་ཚུ་འབད་མ་ཚུགས་མི་འདི་ང་བཅས་ཀྱིས་ནཱ་ལུ་ཏེ་གྲོས་འདེབས་འབད་ཕུལ་ཡང་མ་ཕུལ་ཟེར་ཞུ་ནི། ཏེ་འབད་ཚུགས་ནི་ཨིན་པས་མཛད་ཚུགས་ནི་ཨིན་པས། གཞུང་གིས་ད་ལྟོ་ཕྱག་ལཱ་གནང་བའི་སྒང་ལུ་འདུག། གནང་མི་འདི་གུ་ལུ་ལྷན་ཐབས་ཅིག་མཛད་དེ་གི་སྦེ་ཏེ་མ་འོངས་སྔོན་འགོག་གི་དོན་ལུ་དཀའ་ངལ་འབད་ཚུགས་ནི་ཅིག་ཨིན་པས་ཟེར་མནོ་སྟེ་གི་སྦེ་ང་བཅས་རའི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་འོང་ཟེར་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་མ་གཞི་གི་སྤྱིར་བཏང་ད་ལྟོ་ནཱ་གིས་མི་མང་ལུ་ཞུ་དོ་བཟུམ་སྦེ་ར་ཏེ་གཞུང་གི་ཁ་ཐུག་ལས་ངོས་ལེན་མཛད་དང་མཛད་བཞིན་དུ་ཡོདཔ་འོང་ནི་མས། ད་ལས་ཕར་ལེགས་ཤོམ་སྦེ་མཛད་དཔ་འདྲ་ཅིག་འབད་བ་ཅིན་ཏེ་མ་པ་སྤྱིར་བཏང་རྒྱལ་ཡོངས་ལུ་ཏེ་ཕན་པའི་གི་ཏེ་གནད་དོན་ཅིག་ཨིན་མས། ཨིན་དེ་ག་ར་འབད་རུང་ཏེ་ཚོགས་འདུ་ཟེར་བའི་སྒང་ལས་ཏེ་ཚོགས་པ་ལས་བརྒྱུད་དེ་གི་སྦེ་ཏེ་ཁས་བླངས་ལས་བརྟེན་ཏེ་སྦེ་གྲུབ་པའི་གི་ཏེ་ཚོགས་ཁང་ཅིག་སྦེ། ཏེ་ཚོགས་སྡེ་གི་ཁ་ཐུག་ལས་འབདན་ཏེ་བསྐྱར་ཞིབ་ཚོགས་ཁང་ཟེར་ཏེ་བསྐྱར་ཞིབ་འདི་ར་མགུ་ཏོ་ཁར་བཀལ་ཏེ་གི་སྦེ་ཕྱག་ལཱ་གནང་སྟེ་ར་བཞུགས། གྲུབ་འབྲས་མེདཔ་འདྲ་ཅིག་འབད་བ་ཅིན་མཐའ་མཇུག་ཁར་མི་སེར་ལུ་བརྡབ་གསིག་མི་རྐྱབ་ག་ཟེར་བའི་གི་དོགས་པ་སྐྱེ་མི་ལེ་ཤ་ཡོདཔ་ལས་བརྟེན་ཏེ་གི་སྦེ་ང་བཅས་ད་བརྡ་བརྒྱུད་ཀྱི་ཏེ་འགན་ཁུར་ཅིག་འདི་ཨིནམ་ལས་བརྟེན་ཏེ་ཞུ་ནི་ལགས། ལགས་ད་ལྟོ་གི་ནང་ལུ་ནཱ་ཆོས་སྡེ་ཅན་གྱི་འཐུས་མི་ལྷ་སྐྱིད་ལུ་ལགས། ད་ང་བཅས་ཀྱི་དོན་ཚན་ལུ་འགྱོ་སྟེ་གི་སྦེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ཀྱི་ནང་ལུ་ད་མི་ནག་ཚོང་དང་འབྲེལ་བའི་གི་གནས་སྟངས་ཟེརཝ་ད་ལུ་ད་ཅི་ད་ཁྲི་འཛིན་འོང་གི་འབད་བ་ཅིན་ཁག་ལེ་ཤ་ཡོདཔ་བཟུམ་ཅིག་མས། འདི་ཚུ་ང་བཅས་མི་འདི་ཚུ་གིས་རེ་རེ་བཞིན་དུ་སྦེ་གསལ་ཏོག་ཏོ་སྦེ་ཧ་གོ་དགོཔ་ཁག་ཆེ་འདི་ཅིག། ལགས་ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ད་ཅི་ཁྱོད་ཀྱིས་གསུང་དོ་བཟུམ་སྦེ་བདེན་ཟེར་ཞུ་ནི། ཏེ་མི་ནག་ཚོང་ཟེརཝ་ད་ད་ལྟོ་ཚུན་ཚོད་ཨ་ནི་ཞིབ་འཚོལ་འདི་མ་འབདཝ་ད་ང་ར་གིས་ལེགས་ཤོམ་སྦེ་ཧ་མ་གོ་ཟེར་ཞུ་ནི་ལགས། ད་ནཱ་བུ་གིས་འབད་རུང་དེ་སྦེ་ར་འོང་ཟེར་ཞུ་ནི། ད་ང་ར་འདེམས་ཁོངས་ལྟ་སྐོར་ནང་བཟུམ་ཅིག་འབད་བ་ཅིན་མདང་བྱང་གནམ་བྱཱར་གྱི་ཚོགས་ཐེངས་འདི་མཇུག་བསྡུ་སྦེ་ཏེ་སྤྱི་འོག་སྤྱི་འོག་སྦེ་སྤྱི་འོག་50་སྤུ་ན་ཁ་ལུ་སྤྱི་འོག་50་དགོན་ཤར་རི་མ་གཏོགས་གཞན་མི་གི་ཏེ་རྒེད་འོག་10གི་སྤྱི་འོག་50་ག་ར་ནང་སྤྱི་འོག་སྤྱི་འོག་བརྒྱུད་དེ་གི་སྦེ་མི་ནག་ཚོང་གི་སྐོར་ལས་ད་རེས་གསུང་གྲོས་གནང་ནི་ཨིན་ཟེར་དེ་གི་གོ་བ་བརྡ་སྤྲོད་འབདཝ་ད་ལུ་ཏེ་མང་ཤོས་ལུ་དང་པ་ར་ང་ར་གིས་ག་ཅི་དྲིཝ་སྨོ་ཟེར་བ་ཅིན་མི་ནག་ཚོང་ཟེར་མི་འདི་ག་བཟུམ་ཅིག་ལུ་གོ་ཡི་ན་ཟེར། ཏེ་ལ་ལུ་ཅིག་གིས་འབད་བ་ཅིན་སྲས་ནག་ཚོང་རྐྱབ་མི་འདི་ཨིན་ཟེར། ལ་ལུ་ཅིག་གིས་འབད་བ་ཅིན་མི་འདི་བཟུང་འབག་སྦེ་སྦེ་ཁྱོད་ཀྱིས་མི་འདི་བཏང་དགོཔ་འདྲཝ་ཅིག་འབད་བ་ཅིན་ཏེ་ཏི་རུ་500000འགྲིག་འབག་ཤོག་100འགྲིག་འབག་ཤོག་ཟེར་ཨ་ནི་བཟུམ་ལུ་ཧ་གོ་ཡི་ཟེར། ད་ཨ་ནི་སྦེ་འབདཝ་ད་ང་ར་ཡང་ཧེ་མ་འདི་ཨ་ནེམ་ཅིག་ལུ་ཧ་གོ་ཡི་ཟེར་ཞུ་ནི་ལགས། མི་ངོ་མ་འདི་བཟུང་སྟེ་འབག་སྟེ། ད་ད་རེས་ང་བཅས་ཀྱིས་ཞིབ་འཚོལ་འདི་ལོ་གཅིག་གི་རིང་ལུ་ཏེ་ཞིབ་འཚོལ་འདི་ཚུ་འབད་འབྲེལ་བ་ཡོད་པའི་ལས་སྡེ་དང་ལས་ཁུངས་འདི་ཚུ་དང་ཏེ་མ་བཏུབ་བཏུབ་སྦེ་གྲོས་བསྟུན་འདི་ཚུ་འབད་ཏེ་རང་གི་ས་གོ་འདི་ཚུ་ནང་ལས་ཕར་ཏེ་ལྟ་སྐོར་རྐང་བཙུགས་སྦེ་དོན་རྐང་བཙུགས་སྦེ་འགྱོ་སྟེ་གི་སྦེ་ཞིབ་འཚོལ་འབད་དེ་བལྟཝ་ད་ལུ་ཏེ་མི་ནག་ཚོང་ཟེར་མི་འདི་ཏེ་དེ་གི་ཉེན་ཁ་ཨིན་རུང་འདྲ་དབྱེ་ཁག་ཨིན་རུང་འདྲ་ཁག་ལྔ་འདུག་ཟེར་ཞུ་ནི་ལགས། ད་འདི་ཚུ་མི་མང་གིས་ཏེ་ལེགས་ཤོམ་སྦེ་མཁྱེན་ནི་གི་དོན་ལུ་ཏེ་གོ་བ་བརྡ་སྤྲོད་བཟུམ་ཅིག་ཨིན་མས། ཏེ་གོ་བ་བརྡ་སྤྲོད་འདི་ཁག་ཆེ་བ་ལས་བརྟེན་ཏེ་ང་ར་གིས་རེ་རེ་བཞིན་དུ་ཞུ་བ་ཅིན་ལགས། དང་པ་འདི་འདོད་སྤྱོད་ལོག་སྤྱོད་ལགས། ད་ཨིང་སྐད་ནང་འབད་བ་ཅིན་སེག་ཤུ་ཨལ་ཨེགསི་པོ་ལོའི་ཊེ་ཤཱན་ཟེར་མས་ལགས། ཏེ་གཉིས་པ་འདི་འབད་བ་ཅིན་དབང་བཙོང་གི་ལས་མི་ཟེར་ཏེ་ཕོརསི་ལེ་བར་ཨིན་མས་ཟེར་ཞུ་ནི་ལགས། དེ་ལས་གསུམ་པ་འདི་འབད་བ་ཅིན་ཏེ་དབང་བཙོང་གི་ཐོག་ལས་ཁྱིམ་ནང་གི་བྲན་གཡོགཔ་ཟེར་ཏེ་ང་བཅས་ར་ཐབས་མེད་ཀྱི་གཡོགཔ་བཟུམ་ཅིག་ཨིན་མས་ཟེར་ཞུ་ནི་ལགས། ཨིན་ཝོ་ལན་ཊ་རི་ཌོ་མེསི་ཊིག་སར་ཝི་ཊིའུཌ་ཟེར་སླབ་མས་ལགས། དེ་ལས་བཞི་པ་འདི་འབད་བ་ཅིན་ཏེ་ང་བཅས་ར་ཨ་ལུ་གི་ལས་མི་ཟེར་ཏེ་ཅའིལཌ་ལེ་བར་སྨོ་ལགས། ཏེ་ལྔ་པ་འདི་འབད་བ་ཅིན་མིའི་གཟུགས་ཀྱི་ཡན་ལག་གི་ཟེར་རུང་འདྲ་ཆ་ཤས་ཟེར་རུང་འདྲ་ཏེ་ཊེ་ཕི་ཀིང་ཨིན་ཧིའུ་མེན་ཨོར་གེནསི་ཟེར་སླབ་མས་ཟེར་ཞུ་ནི་ལགས། ད་ཨ་ནཱ་ལུ་འདོད་སྤྱོད་ལོག་སྤྱོད་ཟེརཝ་ད་ལུ་དཔེར་ན་ད་དཔེ་ཆུང་ཀུ་རེ་ཞུ་དགོ་པས་ལགས། ད་དཔེར་ན་མ་སཱཇ་པཱ་ལར་འདྲ་ཧུམ་པུ་རྐྱབ་སའི་གི་ཁང་ཨིན་མས་ལགས། ད་ཨ་ནི་བཟུམ་མའི་སྒྲ་དབྱངས་བཟུམ་ད་ཨ་ནི་བཟུམ་ནང་ལས་ཕར་ ཏེ་ད་དཔེར་ན་མར་ས་མཚམས་དང་འདི་ཁྲོམ་ཚོགས་སྦོམ་ཚུ་ནང་ལུ་ཕར་འབད་བ་ཅིན་དེ་བཟུམ་མའི་གི་ཞབས་ཏོག་གི་ཕུལ་ནི་གི་ཏེ་ཚོང་ཁང་འདི་ཚུ་མང་སུ་མང་སུ་ཐོན་འབདཝ་ད་ལུ་དེ་ནང་ལུ་ཏེ་ཕྱི་གི་ཏེ་ལྟ་བཤལཔ་འདི་ཚུ་མང་སུ་འོང་། དེ་དང་འདྲཝ་སྦེ་ལས་འགུལ་ཆེ་བ་ནང་ཨིན་མི་འདི་ཚུ་མང་སུ་འོང་འབདཝ་ད་ལུ་ཏེ་དེ་བཟུམ་གྱི་རྒྱ་སྐྱེད་ནང་ལུ་དང་འདོད་བསྐྱེད་མི་ཏེ་མང་སུ་ཐོནམ་སྦེ་ཞིབ་རྟོག་བྱུང་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་བྱུངམ་ད་ལུ་ཏེ་ང་བཅས་ར་གི་ཨམ་སྲུ་དང་ཨ་ལུ་འདི་ཚུ་ལུ་དེ་གིས་ཏེ་འདོད་སྤྱོད་ལོག་སྤྱོད་འབད་ནི་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ར་མཇལ་ཡི་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་ཏེ་ད་ང་བཅས་ར་གི་ཏེ་ཞི་བའི་གི་མི་སྡེ་ལས་ཚོགས་དཔེར་ན་གླ་འཁོར་ཚོགས་པ་ལོ་དེ་ལས་ལམ་སྟོན་ཚོགས་པ་ལོ་དེ་ཚུ་གིས་ཏེ་ཤེས་དོ་བཟུམ་འབད་བ་ཅིན་དཔེར་ན་མགྱོནམ་ལ་ལུ་ཅིག་གིས་ཏེ་དེ་བཟུམ་མའི་གི་ཏེ་ཐབས་ཆ་རོགས་འབད་དགོ་པས་ཏེ་སླབ་མི་ཐོནམ་ད་ལ་ལུ་ཆ་རོགས་འབད་བྱིན་དོ་སྦེ་ཏེ་དེ་བཟུམ་མའི་ཤེས་རྟོགས་བྱུང་ཡི་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་ད་ལྟ་བཤལ་པ་འདི་ཚུ་གིས་ད་རེས་ནངས་པ་ཏེ་ཨམ་སྲུ་འདི་ཚུ་ལྟ་བཤལ་པའི་གི་ལམ་སྟོན་ཨམ་སྲུ་མང་ཤོས་ཏེ་མཁོ་མངགས་འབདཝ་མས་ཟེར་ཞུ་ནི་འབདཝ་མས་ཟེར་དེ་བཟུམ་མའི་གི་ཞིབ་རྟོག་ཡང་བྱུང་ཡི་ཟེར་ཞུ་ནི་ཨིན་ལགས། ད་མཁོ་མངགས་འབད་མི་འདི་ཁོང་གི་ལྕོགས་གྲུབ་འདི་བུ་ཚ་བ་ཡང་དྲག་སྦེ་ཨིན་ཟེར་མེན་པར་ཏེ་གཙོ་བོ་ར་ཏེ་ཁོང་གི་དང་འདོད་འདི་དམིགས་པ་འདི་སོ་སོ་ཅིག་ལུ་བསྐྱེད་དེ་ད་ཨ་ནི་བཟུམ་གྱི་མནོ་བསམ་བཏང་འབདཝ་ད་ལུ་གནམ་མེད་ས་མེད་འདོད་སྤྱོད་ལོག་སྤྱོད་ཀྱི་ཉེན་ཁ་འདི་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ད་དབང་བཙོང་གི་ལས་མི་འདི་ད་ང་བཅས་ར་གི་བཟོ་སྐྲུན་འདི་ཏེ་ཡར་རྒྱས་འགྱོ་འབདཝ་ད་ལུ་ཕྱིའི་ལས་མི་འདི་ཚུ་ནང་ལུ་དབང་བཙོང་གི་སྒོ་ལས་སྦེ་ཏེ་ལ་ལུ་ག་ར་གིས་ཤེས་སྨོ་ལགས། ཕྱི་ཁ་གི་ཏེ་ཁྲི་ཁ་དར་ཟེར་སླབ་མི་ཁག་འབགཔ་འདི་ཚུ་གིས་ཏེ་ཁོང་རའི་ལས་མི་འདི་ཚུ་འབག་འོང་སྟེ་གིས་སྦེ་ཏེ་གླ་ཆ་མ་སྤྲོད་པར་ཏེ་དཔེར་ན་ལོ་དག་པ་ཅིག་གི་ཧེ་མ་གསར་སྤང་ལུ་ཡང་ཏེ་ཁྲི་ཁ་དར་ཅིག་གིས་ཁོ་ར་གི་ལས་མི་འདི་ཚུ་ཏེ་ཨ་ནི་སྦེ་འབག་འོང་། ཏེ་གླ་མ་སྤྲོད་པ་ལས་བརྟེན་ཏེ་ཁོ་གིས་ལུང་ཕྱོགས་ལས་མི་གི་རྒྱབ་སྐྱོར་འཚོལ་ཏེ་གིས་སྦེ་དེ་བཟུམ་མའི་གི་ཁྲིམས་བཀལ་དགོ། དེ་དང་འདྲཝ་སྦེ་དེ་ལས་ཏེ་སའི་བར་གྱི་མར་ཀོལ་ཀ་ཏ་ལས་མི་15འབད་མི་ཅིག་ཏེ་རོགས་ཧེ་མ་ཁོང་ར་མར་ལས་འབག་འོང་ཞིནམ་ལས་ནཱ་ལུ་ཁག་འབགཔ་ཅིག་ལུ་མི་རེ་ལུ་ར་འབུམ་གཅིག་དང་སྟོང་ཕྲག་80རེ་སྦེ་བཙོང་ད་པའི་གི་སྙན་ཞུ། ད་ཨ་ནི་སྙན་ཞུ་འདི་ཏེ་བཀའ་ཁྲིམས་བཀོད་འཛིན་གྱི་ཁ་ཐུག་ལས་ཏེ་རྒྱལ་གཞུང་འབྲུག་གི་དགའ་བདེ་ལུ་ཏེ་ཞུ་སྦེ་འབད་རུང་ཕར་ལུ་ཏེ་བརྟག་ཞིབ་འབད་བར་འགྱོཝ་ད་མ་པ་མི་15འདི་མར་རྩི་རང་ལས་བདའ་སོངམ་ནུག། དེ་འབདཝ་ད་ལུ་ད་ཁོང་གིས་འབད་བ་ཅིན་ཏེ་མ་བདེནམ་སྦེ་ཏེ་ཁོང་ལོག་སྟེ་ཁོང་ར་གི་ངལ་གསོ་གཡུས་ཁར་འགྱོ་སྦེ་ད་ཨ་ནི་བཟུམ་མའི་གི་སྟབས་བདེཝ་མ་བདེཝ་ཏེ་ལེ་ཤ་འདུག་ཟེར་ཞུ་ནི་ལགས། ད་སྤྱི་ལོ་2018ཀྱི་ཏེ་ཟླ་མཇུག་ཏེ་ཧལ་ཀ་ཟེར་ཨིན་ཏེ་ཕར་རྒྱ་གར་གྱི་ཨིན་མས་ལགས། ཨ་ནི་དང་འཁྲིལ་བ་ཅིན་ཏེ་ང་བཅས་ར་དགེ་ལེགས་ཕུག་གི་ཁྲོམ་ལས་ཀི་ལོ་མི་ཊར་10དེ་ཅིག་གི་ཏེ་འབད་བའི་གི་རྫོང་ཁག་ཨ་ནི་རྫོང་ཁག་གི་ཏེ་ས་གནས་སྤྱི་རང་ཟེར་ས་ལས་བུམོ་60ག་ཚོད་མེདཔ་ཡར་སོང་སྦེ་སྦེ། ད་ཨ་ནི་བུམོ་འདི་ཚུ་གནས་ཚུལ་དང་འཁྲིལཝ་ད་ལུ་ལགས། ད་ཨ་ནི་བུམོ་འདི་ཚུ་དགེ་ལེགས་ཕུག་ལུ་ཡོད་པའི་ས་ཁར་འགྱོ་ད་ཚུ་གིས་ད་ཨ་ནི་དབང་བཙོང་གི་ལས་མི་སྦེ་བཞག་སྟེ་ཏེ་འདོད་སྤྱོད་ལོག་སྤྱོད་འབདཝ་སྦེ། དེ་ལས་རོགས་ཁྲིམས་སྲུང་འགག་པ་དང་བཀའ་ཁྲིམས་བཀོད་འཛིན་གྱི་ཁ་ཐུག་ལས་དེ་ནང་ཞིབ་དཔྱད་འབད་བར་འགྱོཝ་ད་ལུ་གདོང་ལེན་སྦོམ་ཤོས་འདི་ག་ཅི་བྱུང་ནུག་ཟེར་བ་ཅིན་ད་ཨ་ནི་ཁོང་ངོ་ཚབ་འདི་ཚུ་གིས་འགོ་དཔོན་འདི་ཚུ་མར་མ་ལྷོདཔ་ལས་ཏེ་ས་ཁ་གི་ཇོ་བདག་འདི་ཚུ་ལུ་སྙན་ཞུ་འབད། དེ་ལས་ཁོང་མར་ལྷོད་པའི་སྒང་ལས་བུམོ་འདི་ཚུ་ག་ཏེ་མེད་པར་ཏེ་ས་གནས་གཞན་ཁ་ཅིག་ཁར་འབག་སྟེ་འགྱོ་སྦེ་སྦེ། དེ་ལས་ཨ་ནི་སྦེ་གདོང་ལེན་འཛིན་བཟུང་འབད་ནི་ལུ་ཏེ་གདོང་ལེན་སྦོམ་སྦེ་ར་བྱུང་སྟེ་དེ་བཟུམ་མའི་གི་སྟབས་བདེཝ་མ་བྱུང་། དེ་ལས་ད་ཁྱིམ་ནང་གི་ཏེ་བྲན་གཡོག་ཚུ་དང་ཏེ་ཐབས་མེད་ཀྱི་གཡོགཔ་འདི་ག་ར་གིས་མཁྱེན་ལགས། ད་རེས་ནངས་པ་གི་གནས་སྟངས་ནང་ལུ་ཏེ་ང་བཅས་ར་ཏེ་ཕར་མི་ཌལ་ཨིསཊ་གི་རྒྱལ་ཁབ་ནང་ལུ་འབྲུག་མི་མང་རབས་ཅིག་ཏེ་ཁོང་ར་གི་བློ་འདོད་དང་མ་འཁྲིལ་བ་གིས་ལ་ལུ་ཏེ་ཕར་ལས་ཕར་འཁྱིད་སྦེ་སྦེ་ཏེ་ཁོང་ར་གིས་ག་ཅི་ཨིན་ན་ར་མ་ཤེས་པར་ཏེ་ལ་ལུ་ཕར་ཁོང་ར་གིས་ཤེས་པའི་སྒང་ལས་བྲན་གཡོག་སྦེ་བཙོང་དཔ་སྦེ་སྨོ་ལགས། ཏེ་ག་ར་གིས་ད་རེས་ནངས་པ་གནམ་མེད་ས་མེད་ཏེ་འགག་སྡེ་གི་རྒྱལ་གཞུང་འབྲུག་གི་འགག་སྡེ་ལུ་ཡང་ཏེ་ད་ག་ཅི་ལོ་ལགས་ཡིག་འཕྲིན་གྱི་ཐོག་ལས་སྦེ་ཏེ་ཡིག་འཕྲིན་70ལྷག་ཙམ་ཅིག་ཏེ་ཁོང་གིས་ལྟ་བུ་ན་བུ་མར་ཡོད་པའི་གི་ཏེ་ང་བཅས་ར་འབྲུག་པའི་གི་ཨམ་སྲུ་200དེ་ཅིག་ཨི་རག་ལུ་ཡོདཔ་ཨིན་མས། ཨ་ནི་ཚུ་ལུ་སྟབས་བདེཝ་མ་བདེཝ་ཁོང་ར་གིས་ཤེས་པའི་སྒང་ལས་ཁོང་རེ་རེ་ལུ་ཏེ་མར་ལུ་སྡོད་མི་ཧེ་མ་ལས་ཡོད་མི་གི་འབྲུག་མི་འདི་ཚུ་གིས་ཆ་རོགས་འབད་དེ་ད་ལཱ་ཡང་ལེགས་ཤོམ་ཡོད་ཟེར་ཏེ་དེ་ནང་ལུ་གཡོག་གི་གོ་སྐབས་ཡང་ལེགས་ཤོམ་ཡོད་ཟེར་ཁྱོད་ར་ཏི་རུ་འདི་ཚུ་ལེགས་ཤོམ་སྦེ་ཐོབ་ཟེར་ཏེ་ཁོང་ར་གིས་ཤེས་པའི་སྒང་ལས་ཁོང་གཞན་མི་ཚུ་ལུ་བྲན་གཡོག་སྦེ་བཙོང་ཚརཝ་སྦེ་ཏེ་ད་ལྟོ་ཁོང་འདི་ཚུ་ཏེ་ལོག་ནཱ་འབག་འོང་དགོ་པའི་གཞུང་ལུ་ཏེ་ཞུ་བ་ཕུལ་ཏེ་ཏེ་ད་མར་ལྷོད་པའི་སྒང་ལས་ལཱ་ཡང་གནམ་མེད་ས་མེད་ཡུན་རིངམོ་སྦེ་འབད་དགོ། ཏི་རུ་ཡང་ཏེ་དངུལ་ཕོགས་འདི་ཏེ་ཌོ་ལར་ཟླཝ་གཅིག་ནང་ལུ་ལགས་དངུལ་ཕོགས་ཏེ་ཌོ་ལར་ཡུ་ཨེསི་ཌོ་ལར་150འབད་སྦེ་ད་ལོག་འོང་དགོ་པ་ཅིན་ཏེ་ཌོ་ལར་4500གི་བར་ན་སྤྲོད་དགོ་པས། འབདཝ་ད་གནམ་མེད་ས་མེད་སྟབས་བདེཝ་མ་བདེཝ། མ་པ་བཀའ་ཁྲིམས་བཀོད་འཛིན་དང་ཏེ་ཕྱི་འབྲེལ་ལྷན་ཁག་གི་ཁ་ཐུག་ལས་དེ་ནང་ལུ་ད་ལྟོ་ཏེ་དེ་གི་གནས་སྟངས་ཀྱི་སྐོར་ལས་ཞིབ་འཚོལ་འདི་ཚུ་འབད་ཏེ་རོགས་རམ་འདི་ཚུ་འབད་ནི་གི་ཐབས་ལམ་དང་ཐབས་ཤེས་འདི་ཚུ་སྒྲིག་པའི་སྒང་འདུག་ཟེར་ཞུ་ནི་ཨིན་ལགས། ལགས་ལགས། ད་ལྟོ་གི་ནང་ལུ་ད་མ་པ་མ་བཏུབ་བཏུབ་སྦེ་ད་ནཱ་འཐུས་མི་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ར་མི་མང་ལུ་ཞུ་གནང་སྟེ་ཏེ་འདི་ཚུ་ཏེ་ང་བཅས་ཀྱི་ད་ལྟོ་གི་གནས་སྟངས་ནང་ལུ་འབད་བ་ཅིན་ད་གནས་ཚད་ཀྱི་བར་མཚམས་ཅིག་ལེན་དགོ་ནི། ཨ་ནི་འབདཝ་ད་ལུ་ཅིག་ད་ལྟོ་མ་པ་དབྱེ་ཁག་དབྱེ་སྐོར་ལས་ནི་ལེགས་ཤོམ་སྦེ་ར་ཞུ་གནང་སྟེ་དེ་སྦེ་ཞུ་འབདཝ་ད་ལུ་ཏེ་ང་བཅས་ར་གི་འབྲུག་མི་ཡང་གོང་མ་ཏེ་ཕྱི་ཁར་མི་བལྟ་ ཁྲིམས་འགལ་གྱི་ཐོག་ལས་ནག་ཚོང་གི་ཐོག་ལས་ཕྱི་གི་མི་འདི་ཡང་ཏེ་ནག་ཚོང་གི་ཐོག་ལས་དང་ཁྲིམས་ཀྱི་ཐོག་ལས་ནང་ན་ཏེ་ང་བཅས་ཀྱིས་ནང་ཅིག་མི་འབད་ཟེར་བའི་གི་ལོ་རྒྱུས་བཟུམ་ཅིག་སྦེ་ཚོར་སྣང་བྱུང་འདུག། ལོགས་ཅིག་ཁ་ལས་སྙན་ཞུ་ནང་ཕུལ་ཁྲིད་འབད་བ་ཅིན་2017ལས་ཏེ་19ཚུན་ཚོད་ཏེ་མི་སྦྱང་བརྡར་གྱི་སྐོར་ལས་ལོ་རྒྱུས་ཏེ་570ལུ་ཏེ་ལོག་སྟེ་གི་སྦེ་ཏེ་275དེ་ཅིག་མིན་འདུག་ལོ་ཟེར་བའི་ད་ལུ་ད་རུང་ནག་ཚོང་ཨིན་ན་སྦྱང་བརྡར་ཨིན་ན་ཡང་མི་ཤེས་པས། དེ་ཚུ་སྐོར་ལས་ད་མ་ང་བཅས་ཀྱིས་འཕྲོ་མཐུད་དེ་སྦེ་ད་འདི་གི་ནང་ལས་ད་རུང་ཚོགས་སྡེ་གི་ཁ་ཐུག་ལས་འདི་ནང་ལུ་རྒྱབ་སྣོན་འདི་ཚུ་ག་དེ་སྦེ་ར་ཕུལ་ཏེ་ག་འདི་ཚུ་གི་ད་གཞུང་གི་ངོས་ལེན་ཚུ་ག་དེ་སྦེ་ཏེ་མ་པ་མཛད་གནང་འོང་མནོ་བའི་གི་ཏེ་རེ་བ་དང་གཅིག་ལས་བསྐྱེད་དེ། ལགས་སོ། ད་ད་ལྟོ་གི་ནང་ལུ་ད་འཕྲོ་མཐུད་དེ་གི་སྦེ་ད་མོང་སྒར་གྱི་ཆེད་དུ་ཅན་གྱི་འཐུས་མི་ལུ་ཞུ་དགོཔ་ཅིག་འབད་བ་ཅིན་མ་གཞི་གིས་ནཱ་བུ་གི་འབྲེལ་བ་ཡོད་པའི་གི་ཏེ་གཙུག་སྡེ་ཟེར་ཏེ་གཙུག་སྡེ་ཟེརཝ་ད་ལུ་གཅིག་གཉིས་མེན་པས་ལགས། ད་ང་བཅས་ར་གི་ཏེ་བཀའ་ཁྲིམས་བཀོད་འཛིན་ལོ་རྒྱལ་གཞུང་འབྲུག་གི་འགག་སྡེ་ལོ་གཅིག་མེན་ནང་ཆ་ལུ་འདི་དང་འདྲ་བའི་གི་ལེ་ཤ་ཅིག་དང་འབྲེལ་བ་འཐབ་དགོ་པས། དེ་ལས་ས་གནས་ས་ཁོངས་ཚུ་ནང་ལུ་ཡང་ཏེ་བརྟག་ཞིབ་དང་ཏེ་ཞིབ་དཔྱད་འདི་ཚུ་མཛད་འབདཝ་ད་ལུ་ད་འདི་ནང་ལུ་གནས་སྟངས་འདི་ཚུ་ག་དེ་སྦེ་ཤར་ཡི་ག་ཟེར་མི་ཅིག་ལགས། ཏེ་ཁོང་རའི་ཁ་ཐུག་ལས་ཏེ་བསམ་ལན་བསམ་འཆར་འདི་ཚུ་ག་དེ་སྦེ་བཤད་ནི་འདུག་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་ཀྱི་སྙན་ཞུ་འདི་ཏེ་འབད་བའི་གི་ནམ་དུས་ནང་ལུ་ད་འབྲེལ་བ་ཡོད་པའི་གི་ལས་སྡེ་ཏེ་མི་ནག་ཚོང་དང་འབྲེལ་བ་ཡོད་པའི་གི་ལས་སྡེ་ཁག་མང་རབས་ཅིག་ལུ་གཅིག་དང་གཅིག་ཁར་དེ་ལས་ང་བཅས་ཀྱིས་གྲོས་བསྟུན་ཞལ་འཛོམས་འདི་ཚུ་ཚོགས་ཅི་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ང་བཅས་ཀྱིས་ད་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་ཡང་ད་དང་པ་ང་བཅས་ར་གི་རྒྱལ་ཡོངས་ཨམ་སྲུ་དང་ཏེ་ཨ་ལུ་གི་ལྷན་ཚོགས་ཨིན་མས་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་དེ་ལས་འབྲུག་གི་ཁྲིམས་སྲུང་འགག་སྡེ་དེ་ལས་ང་བཅས་ར་གི་ཕྱི་འབྲེལ་ལྷན་ཁག་ཏེ་ལཱ་གཡོག་ལྷན་ཁག་དེ་ལས་བསྟན་རྒྱས་ལྷན་ཁག་ཏེ་འབྲུག་ལྟ་བཤལ་ཚོགས་སྡེ་དེ་ལས་ང་བཅས་ར་གི་དོ་རུང་ཏེ་ལྟ་བཤལ་གྱི་ཚོགས་སྡེ་དེ་ལས་འབྲུག་གླ་འཁོར་ཚོགས་པ་དེ་ དེ་སྦེ་ལགས་ག་ར་རེ་ཞུ་བྱུང་། མ་པ་སྤྱིར་བཏང་ཁོང་ར་གི་ཁ་ཐུག་ལས་བསམ་འཆར་དང་འདི་ཚུ་ཏེ་ག་དེ་སྦེ་བཤད་ནི་འདུག་ག་ཟེར་མི་ཅིག། ཏེ་ཨ་ནི་དེ་བཟུམ་སྦེ་ར་ཏེ་ང་བཅས་ཀྱི་རྫོང་ཁག་ཡང་མང་རབས་ཅིག་ནང་ལུ་ད་དེ་ལས་ང་བཅས་ར་གི་ས་གནས་གཞུང་གི་ངོ་ཚབ་དང་འགོ་ཁྲིདཔ་འདི་ཚུ་གཅིག་ཁར་ཡང་ཏེ་གྲོས་བསྟུན་ཞལ་འཛོམས་འདི་ཚུ་ཚོགས་ཅི་ཟེར་ཞུ་ནི་ལགས། དེ་སྦེ་གྲོས་བསྟུན་ཞལ་འཛོམས་ཚོགས་པའི་གི་ནམ་དུས་ལུ་ཏེ་ང་བཅས་ར་གི་ཚོགས་ཆུང་གི་ཁ་ཐུག་ལས་ཏེ་ཤེས་རྟོགས་འདི་ཚུ་ག་དེ་སྦེ་ར་བྱུང་ཡི་ཟེར་བ་ཅིན་ཏེ་འབྲེལ་བ་ཡོད་པའི་གི་ལས་སྡེ་དང་དེ་ལས་ང་བཅས་ར་གི་ཁྲིམས་བསྟར་སྤྱོད་འབད་བའི་གི་ལས་སྡེ་མང་རབས་ཅིག་གིས་ར་ཏེ་ད་ལྟོ་ཚུན་ཚོད་ཏེ་མི་ནག་ཚོང་དང་འབྲེལ་བ་ཡོད་པའི་གི་གནད་དོན་དང་ཏེ་དཀའ་ངལ་འདི་ཚུ་ཐོན་ཏེ་ར་འབད་རུང་ཡང་ཏེ་ཅིག་འདི་ནང་ལུ་ཏེ་ཁྲིམས་བསྟར་སྤྱོད་འབད་བའི་གི་སྐབས་ལུ་ཏེ་ཁྲིམས་བསྟར་སྤྱོད་འབད་བའི་གི་སྐབས་ལུ་ཏེ་སྟབས་མ་བདེཝ་འདི་གདོང་ལེན་ཆེ་ཤོས་ཅིག་ཏེ་ཅིག་ང་བཅས་ར་གི་འབྲུག་གི་ཉེས་འགེལ་ཁྲིམས་དེབ་ནང་ལུ་ཏེ་ཉེས་ཚིག་མི་ནག་ཚོང་གི་ཉེས་ཚིག་འདི་ཏེ་རྒྱལ་སྤྱི་གི་ཉེས་ཚིག་དང་ཏེ་མཐུན་འགྲིག་མེད་པ་ལས་བརྟེན་ཏེ་གིས་སྦེ་དེ་སྦེ་བྱུང་སྟེ་འདུག་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ད་ཁྲིམས་ལུགས་ནང་མིན་འདུག་ག་ཟེར་བ་ཅིན་ཏེ་ཁྲིམས་ལུགས་བཅའ་ཁྲིམས་ཁག་བདུན་དེ་ཅིག་ནང་ལུ་ཏེ་ཁྲིམས་ལུགས་ཀྱི་ཏེ་དོན་ཚན་འདི་ཏེ་མི་ནག་ཚོང་དང་འབྲེལ་བ་ཡོདཔ་སྦེ་དེ་སྦེ་ཚུད་དེ་འདུག་ཟེར་ཞུ་ནི་ལགས། ད་ཨིན་རུང་ཡང་ཁྲིམས་འདི་ཚུ་གི་ཏེ་ཉེས་ཚིག་དང་དེ་ལས་དོན་ཚན་འདི་ཚུ་ཏེ་གཅིག་མཚུངས་མེད་པ་ལས་བརྟེན་ཏེ་གིས་སྦེ་ཏེ་ལག་ལེན་འཐབ་ད་ལུ་སྟབས་མ་བདེཝ་ཅིག་འདི་ནང་ལུ་བྱུང་སྟེ་འདུག་ཟེར་ཞུ་ནི་ལགས། དེ་སྦེ་ཤེས་རྟོགས་བྱུང་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་སྡེ་དང་ལམ་སེལ་ཚོགས་ཆུང་གི་ཁ་ཐུག་ལས་ཏེ་ང་བཅས་ར་གི་རྒྱལ་ཡོངས་ཚོགས་སྡེ་གིས་སྦེ་ཏེ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་154པ་གི་ནང་ལུ་ཏེ་མི་ནག་ཚོང་དང་མི་ནག་ཚོང་གི་ཏེ་ཉེས་ཚིག་འདི་ཡང་ཏེ་རྒྱལ་སྤྱི་གི་ཉེས་ཚིག་དང་མཐུན་འགྲིག་སྦེ་ཏེ་འཕྲི་སྣོན་མཛད་ཡི་ཟེར་ཞུ་ནི་ལགས། དེ་གིས་ཡང་ནཱ་ལས་ཕར་ད་ཏེ་མི་ནག་ཚོང་དང་འབྲེལ་བའི་གི་དཀའ་ངལ་འདི་ཚུ་དང་ཏེ་གདོང་ལེན་འདི་ཚུ་སེལ་ནི་གི་ནང་ལུ་ཏེ་ཕན་ཐོགས་སྦོམ་སྦེ་ར་བྱུང་། དེ་དང་གཅིག་ཁར་ལུ་ཏེ་ང་བཅས་ར་གི་ད་ལྟོ་ཏེ་གནས་གཞི་གི་ལག་ལེན་གྱི་བྱ་སྒོ་ཅིག་ཡང་ཏེ་གསར་བཏོན་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ད་ལྟོ་ཚུན་ཚོད་སྟབས་མ་བདེཝ་ཐོན་ཏེ་ཡོད་པའི་གི་ཏེ་འབྲེལ་བ་ཡོད་པའི་གི་ལས་སྡེ་ཚུ་དང་ཚུ་གི་བར་ན་ལུ་མཉམ་སྡེབ་མཛད་ནི་དང་དེ་ལས་འབྲེལ་བ་ཡོད་པའི་གི་ད་ཀི་སི་ཊེཀ་ཧོལ་ཌརསི་ཟེར་མི་ལགས། ཏེ་ཨ་ནི་འདི་ཚུ་གི་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་དང་དེ་ལས་ཁྲིམས་བསྟར་སྤྱོད་འབད་བའི་གི་ལས་སྡེ་འདི་ཚུ་གིས་ད་རང་རང་སོ་གི་འགན་ཁུར་དང་འགན་འཁྲི་མི་ནག་ཚོང་དང་འབྲེལ་བའི་གི་གནད་དོན་དང་དེ་ལས་ཐབས་ཤེས་ཐབས་ལམ་འདི་ཚུ་ག་དེ་སྦེ་སྒྲིག་དགོཔ་ཨིན་ན་འདི་ཚུ་ཡང་ད་གནས་གཞི་གི་བྱ་སྒོའི་ལམ་ལུགས་ནང་ལུ་ཏེ་ཧིང་སངས་ས་སྦེ་ཚུད་དེ་འདུག། ཏེ་དེ་གིས་ཡང་ད་ལས་ཕར་ད་ཏེ་གདོང་ལེན་འདི་སེལ་ཐབས་དང་ཏེ་ཐབས་ལམ་སྒྲིག་ཐབས་ལུ་ཏེ་ཕན་རླབས་སྦོམ་སྦེ་ར་འབྱུང་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ཅི་ནཱ་ཆེ་བསྟོད་ཅན་གྱི་འཐུས་མི་ལྷ་སྐྱིད་ལུ་ལགས། ད་ཅི་འདི་ནམ་ར་འབད་རུང་ད་ང་བཅས་ཀྱི་གནད་དོན་ག་ཅི་གི་ཐད་ལས་འབད་རུང་ད་དཔེ་འབད་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཨིན་མས། འདི་ནང་ལུ་ཡང་འདི་ལྟ་བུ་ནང་ལུ་སྤྱི་ཚོགས་ནང་ལུ་གསུང་གྲོས་གནང་ས་མཇལ་འབདཝ་ད་ལུ་མ་ངལ་དང་མི་ཐོབ་ཟེར་ར། ཏེ་ད་རེས་ནཱ་ལུ་གཙུག་སྡེ་ཁག་ཆེ་ཤོས་ཅིག་འདི་ང་བཅས་ཀྱི་ཏེ་བཀའ་ཁྲིམས་དང་བཀོད་འཛིན་ལས་ཁུངས་འདི་ཨིན་པ་ལུ་བརྟེན་ཏེ་ནཱ་བུ་གི་སྙན་ཞུ་དང་རྒྱབ་སྣོན་འདི་ནང་ལུ་ཅིག་ ཁོང་ལུ་མ་དངུལ་དང་མི་སྟོབས་ལང་སྦེ་མེད་པའི་གི་དཀའ་ངལ་འདི་ཨིནམ་སྦེ་མཁྱེན་ནུག། ད་འདི་ག་དེ་སྦེ་སེལ་ནི་ལགས། ད་ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསུང་གྲོས་ད་རེས་མེན་པས། ད་ལྟོ་ཡང་སེལ་མ་ཚུགས་པས་ལགས། ལགས་ལགས། བཀའ་དྲིན་ཆེ་ལགས། ད་བཀའ་ཁྲིམས་བཀོད་འཛིན་གྱི་ལས་ཁུངས་ལུ་ད་མི་སྟོབས་དང་དེ་ལས་མ་དངུལ་གྱི་རྒྱབ་སྐྱོར་ཕུལ་དགོ་པའི་ང་བཅས་ཀྱི་ཏེ་གཞུང་ལུ་གྲོས་འདེབས་གཙོ་བོ་ཅིག་འདི་དེ་ཡོད་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་འདི་མ་གཞི་འདི་གསུང་གྲོས་ག་ཅི་གནང་སྟེ་འབད་རུང་ར་ཏེ་ང་བཅས་ར་སྟབས་བདེཝ་མ་བདེཝ་འདི་ད་མི་སྟོབས་མ་ལང་པའི་དཀའ་ངལ་དེ་ལས་མ་དངུལ་མ་ལང་པའི་དཀའ་ངལ་ལས་ཐོན་དོ། ད་ད་རེས་ཀྱི་བཀའ་ཁྲིམས་བཀོད་འཛིན་གྱི་ཐད་ཁར་ལྷོདཔ་ད་འདི་ཏེ་ང་བཅས་ཀྱིས་དེ་སྦེ་ཞུ་དགོ་མི་འདི་གཙོ་བོ་ར་ཏེ་ཧེ་མ་མི་ནག་ཚོང་དང་འབྲེལ་བའི་གི་གནས་སྟངས་འདི་2007ནང་འགོ་དང་པ་ཐོན་ཞིནམ་ལས་རྒྱལ་ཡོངས་ཨམ་སྲུ་དང་ཏེ་ཨ་ལུ་གི་ལྷན་ཚོགས་ཀྱིས་སྦེ་འགོ་འདྲེན་འཐབ་སྟེ་སྡོད་ནུག་ཟེར་ཞུ་ནི་ཨིན་ལགས། ད་སྤྱི་ལོ་2016ཏེ་ཟླཝ་11པའི་གི་ཚེས་25ལས་དེ་ལས་ཏེ་བཀའ་ཁྲིམས་བཀོད་འཛིན་གྱི་ལུ་རྩིས་སྤྲོད་ཞིནམ་ལས་ད་ཁོང་འདི་ཏེ་མི་ནག་ཚོང་དང་འབྲེལ་བའི་གི་ཏེ་ལས་སྡེ་གཙོ་བོ་ཅིག་སྦེ་ལིཌ་ཨེ་ཇེན་སི་བཟུམ་ཅིག་སྦེ་ཏེ་ཁོང་ལུ་རྩིས་སྤྲོད་གནང་ད་ནུག། གནངམ་ད་ལུ་ད་ལྟོ་གི་གནས་སྟངས་འདི་ག་དེ་སྦེ་འདུག་ཟེར་བ་ཅིན་ད་བཀའ་ཁྲིམས་བཀོད་འཛིན་ནང་ལུ་མི་གཅིག་མ་གཏོགས་མིན་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་མི་གཅིག་འདི་ད་ང་བཅས་ཀྱི་མི་ནག་ཚོང་དང་འབྲེལ་བའི་གི་དཀའ་ངལ་འདི་སེལ་ཐབས་ཀྱི་དོན་ལུ་ཨིན་ན་ཟེར་བ་ཅིན་མེན་པས་ལགས། འདི་ཁོ་གིས་བཀའ་ཁྲིམས་བཀོད་འཛིན་གྱིས་བཞེས་མི་གི་བྱ་སྒོ་ལམ་ལུགས་ཁོ་ར་གི་འགན་ཁུར་དང་འགན་འཁྲི་བཞེས་མི་ཡང་འབག་དགོ་པའི་ཁར་ལུ་ད་རུང་ཐེབས་ཅིག་འདི་ད་ཁོང་ཏེ་ལས་སྡེ་གཙོ་བོ་ཅིག་སྦེ་ཡར་སོངམ་ལས་བརྟེན་ཏེ་ད་ཁོང་ལུ་འབད་དགོཔ་ཡར་སོངམ་ད་ད་ང་བཅས་ཀྱིས་འབད་བ་ཅིན་མི་ནག་ཚོང་དང་འབྲེལ་བའི་གི་དཀའ་ངལ་འདི་སྟབས་བདེཝ་མ་བདེཝ་འདི་རྒྱལ་ཁབ་ད་རྒྱལ་ཁབ་ནང་འཁོད་ནང་འདུག་ཡང་འདུག། ཧེ་མ་ལས་འདུག། ད་སྤྱིར་བཏང་གི་ད་ཅི་གོང་ལུ་ལོག་ཅི་ར་ཐོན་ཡི་ལགས། ཁྲིམས་ནང་ལུ་ངེས་ཚིག་ལེགས་ཤོམ་མེད་ནི་འདི་གིས་མི་ལུ་ཁྲིམས་བཀལ་ནི་གི་ལམ་ལུགས་འདི་གིས་ཨ་ཙི་ཙི་བསྟར་སྤྱོད་འབདཝ་ད་སྟབས་མ་བདེཝ་ཨིན་མས། ད་མེདཔ་ཨིན་ན་ཟེར་བ་ཅིན་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་ཡོདཔ་ད་ལུ་ད་རུང་ཁོང་ལས་སྡེ་གཙོ་བོ་ཅིག་སྦེ་བཀའ་ཁྲིམས་བཀོད་འཛིན་གྱི་ལས་སྡེ་གཙོ་བོ་ཅིག་སྦེ་ལག་ལེན་འཐབ་དགོ་ལུ་མི་ཕུད་རྡོག་གཅིག་འདི་གིས་ཏེ་ད་ལྟོ་ལཱ་འབད་མ་ཚུགས་པར་ད་ལྟོ་གི་གནས་སྟངས་འདི་ག་དེ་སྦེ་འདུག་ཟེར་བ་ཅིན་ཁོང་ལུ་མ་དངུལ་སོ་སོ་སྦེ་མིན་འདུག་ལགས། ཐེབས་ད་མི་ནག་ཚོང་དང་འབྲེལ་བའི་གི་སྟབས་བདེཝ་མ་བདེཝ་ཡོདཔ་ད་ལུ་ད་ཨ་ནི་མེད་པ་ལས་བརྟེན་ཏེ་ཏེ་འཕྲལ་འཕྲལ་སྐབས་ཏེ་གནམ་མེད་ས་མེད་ཚབས་ཆེན་གྱི་སྟབས་བདེཝ་མ་བདེཝ་མི་ནག་ཚོང་འཐབ་སྟེ་ཕྱི་ཁ་ལུ་འབག་ཡར་སོངམ་འདྲཝ་ཏེ་མི་འདི་ཚུར་ལེན་དགོཔ་འདྲཝ་ཅིག་འབད་བ་ཅིན་ད་རྒྱལ་གཞུང་འབྲུག་གི་དགའ་བདེ་གི་ཁ་ཐུག་ལས་ཏེ་འཕྲལ་འཕྲལ་སྐབས་ཁོང་ར་གི་ཏེ་ཁོང་ར་གི་ནང་ལས་དངུལ་ཁོང་ར་གིས་བཏོན་ཏེ་གིས་སྦེ་མི་ལོག་འབག་འོང་། དེ་ཡང་ལོག་སྟེ་ཕར་ཏེ་དངུལ་འདི་ལོག་རང་གི་ཧེ་མ་ཟད་འགྲོ་བཏང་མི་འདི་ལོག་ལེནམ་ད་ལུ་དེ་ཡང་ཚངམ་སྦེ་མ་ཐོབ། ཡུན་རིངམོ་སྦེ་འགོར་འགོར་བའི་ལོ་རྒྱུས་སྟབས་བདེཝ་མ་བདེཝ་ལེ་ཤ་ཐོན་ཏེ་འདུག་ཟེར་ཞུ་ནི་ལགས། ད་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནི་ད་དཔེ་བ་ལཱ་འབད་བ་ལུ་ལག་ཆ་དགོ་པས་པ་ལགས། ད་ཁོང་ལུ་ལཱ་ད་ཁྱེད་ལས་སྡེ་གཙོ་བོ་འདི་ད་བཀའ་ཁྲིམས་བཀོད་འཛིན་ཨིན། ཁྱེད་ཀྱིས་ཕྱག་ལཱ་འདི་གནང་དགོ་ཟེར་སླབ་པ་ཏེ་ལྷག་ཚད་ཅིག་མིན་འདུག། དེ་ནང་ལུ་དགོ་པའི་གི་མི་སྟོབས་དང་རྒྱབ་སྐྱོར་མ་དངུལ་གྱི་རྒྱབ་སྐྱོར་འདི་མ་ཕུལ་བ་ཅིན་ཁོང་གིས་ལཱ་འབདཝ་མི་བདེན་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ཏེ་ད་ལྟོ་ཁོང་ར་གིས་གཞན་ཁ་ལས་ཕྱི་རྒྱལ་ཁབ་ལས་གྲོགས་རམ་ཐོབ་མི་ལུ་རྐྱངམ་ཅིག་ཏེ་དེ་གིས་ག་ཅི་འབད་དེ་ཟེར་བ་ཅིན་གོ་བ་བརྡ་སྤྲོད་འདི་ཚུ་ད་མི་མང་ལུ་ཨ་ཙི་རེ་གོ་བ་བརྡ་སྤྲོད་འདི་ཚུ་འབད་ནི་གི་རྩིས་རྐྱབ་སྟེ་གིས་སྦེ་ཕྱི་རྒྱལ་ཁབ་ལས་ཐོབ་པའི་གི་གྲོགས་རམ་འདི་ལུ་བརྟེན་ཏེ་གིས་སྦེ་དེ་གིས་འབད་དེ། དེ་འབད་ནི་འདི་གིས་ང་བཅས་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་ད་བཀའ་ཁྲིམས་བཀོད་འཛིན་འདི་ལས་སྡེ་གཙོ་བོ་ཅིག་སྦེ་ངོས་འཛིན་འབད་དེ་དེ་སྒྲིང་སྒྲིང་བཟོ་ནི་གི་དོན་ལུ་ཏེ་དེ་ནང་ལུ་ཡང་ཅིན་ལས་སྡེ་ཡང་ཅིན་ལས་ཁུངས་ཅིག་སོ་སོ་སྦེ་ར་ཏེ་མི་ནག་ཚོང་དང་འབྲེལ་བའི་དཀའ་ངལ་སེལ་ཐབས་ལུ་ཏེ་དགོ་པས་ཟེར་ཞུ་དགོ་མི་འདི་དེ་གིས་སྦེ་ཨིན། ད་ང་བཅས་ཀྱིས་འབད་བ་ཅིན་གཞུང་གི་ཁ་ཐུག་ལས་འབད་རུང་ཡང་ཏེ་ད་ཚབས་ཆེན་ཨིན་པས། སྟབས་བདེཝ་མ་བདེཝ་ད་རང་གི་མི་ཡང་ཕྱི་ཁ་ལུ་ནག་ཚོང་འབད་འབདཝ་རོགས་ཀྱི་མི་ཡང་ནང་ན་འབད་འབདཝ་འབདཝ་ད་ལུ་ཏེ་དཀའ་ངལ་འདི་སེལ་དགོཔ་ངེས་བདེན་སྦེ་ཡར་སོ་ཡི་ལགས། ད་ཨ་ནི་སེལ་དགོཔ་ངེས་བདེན་ཨིན་པ་ཅིན་གཞུང་གི་ཁ་ཐུག་ལས་འབད་རུང་ང་བཅས་ཀྱིས་ཕུལ་མི་གྲོས་འདེབས་འདི་ལུ་ཏེ་ངོས་ལེན་གནང་འོང་ཟེར་བའི་གི་རེ་བ་བརྒྱ་ཆ་100སྦེ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ལགས། ཏེ་གནང་ཡང་གནང་དགོཔ་ཡོད་ཟེར་ཞུ་ནི་ཨིན་ལགས། ལགས། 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 ད་ཅི་ད་ཁྲི་འཛིན་འོགམ་ལགས། ད་ཅི་གོང་ལས་ར་ནཱ་བུ་གིས་ད་ལས་རིམ་ང་བཅས་འགོ་བཙུགསཔ་ད་ར་ཅིག་འདི་ད་རེས་ནཱ་གི་ཚོགས་སྡེའི་ཁ་ཐུག་ལུ་དེ་སྦེ་ཏེ་སྙན་ཞུ་འདི་ཚུ་ཕུལ་ཏེ་གིས་སྦེ་གསུང་གྲོས་གནང་དགོཔ་ཁག་ཆེ་ཤོས་ཅིག་འདི་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ང་བཅས་འབྲུག་གི་ཉེས་འགེལ་ཁྲིམས་སྒྲིག་གི་འདི་ནང་ངེས་ཚིག་འདི་ཚུ་ཡང་ཏེ་འདི་ཐད་བཟོ་སྟེ་གིས་སྦེ་འབད་ནི་ཨིན། ལོགས་ཅིག་ཁ་ལས་ཅིག་ནཱ་བུ་གི་འཛམ་གླིང་འདི་ཚུ་ནང་མཇལ་ད་བ་ཅིན་རྒྱལ་ཁབ་ནང་ལུ་མི་ནག་ཚོང་དང་འབྲེལ་བའི་གི་སྲིད་བྱུས་ཧིང་སངས་ས་ཅིག་དང་ཡང་སྲིད་བྱུས་ཅིག་ར་མེད་པའི་གི་ཏེ་ལོ་རྒྱུས་དེ་སྦེ་ཞུ་འབདཝ་ད་ལུ་འདི་དུམ་གྲ་ཅིག་ག་དེ་སྦེ་ཨིན་ན་ཟེར། ད་དང་པ་ད་འདི་གི་ཉེས་འགེལ་ཁྲིམས་སྒྲིག་འདི་ནང་ལུ་ངེས་ཚིག་འདི་བཟོ་བ་ཅིན་བཏུབ་བཟུམ་སྦེ་ལོགས་ཅིག་ཁ་ལས་སྦེ་ད་རུང་སྲིད་བྱུས་ཅིག་དགོཔ་བཟུམ་སྦེ་ཨ་ནི་འདི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ཏེ་ང་བཅས་ར་གི་ཁ་ཐུག་ལས་འབད་དེ་གིས་འབད་རུང་ཚོགས་ཆུང་གི་ཁ་ཐུག་ལས་ཞིབ་རྟོག་དང་ཏེ་ཤེས་རྟོགས་བྱུང་བའི་གི་སྐབས་སུ་ལུ་ཁག་དྲུག་དེ་ཅིག་བྱུང་བའི་གི་ནང་ལས་ཏེ་ཁག་གཉིས་དེ་ཅིག་ད་ཅི་ཅིག་བཅའ་ཁྲིམས་དང་གཅིག་ཁར་འབྲེལ་བའི་གི་གནད་དོན་དེ་ཏེ་ནཱ་གསལ་ཏེ་གིས་སྦེ་འཐུས་མི་མཉམ་རུབ་ཀྱིས་ཞུ་ཡི་ཟེར་ཞུ་ནི། འདི་དང་གཅིག་ཁར་ལུ་སྦེ་ཏེ་ང་བཅས་ར་ཏེ་འཛམ་གླིང་ནང་ལུ་ཏེ་ཡུ་ཨེསི་གི་སི་ཊེཊ་ཌི་པཱརཊ་མེནཊ་གི་ཁ་ཐུག་ལས་སྦེ་ཏེ་ཁོང་རའི་གི་ཁ་ཐུག་ལས་མི་ནག་ཚོང་དང་གཅིག་ཁར་འབྲེལ་བའི་གི་གནད་དོན་གྱི་སྙན་ཞུ་འདི་ནང་ལུ་ང་བཅས་ར་རྒྱལ་ཁབ་འདི་ཏེ་ད་ཏེ་ཨང་རིམ་གནད་དོན་ཨང་གསུམ་པ་གི་ནང་ལུ་འཁོད་དེ་གིས་སྦེ་འདུག། འདི་གི་སྟབས་མ་བདེཝ་འདི་ཚུ་ཏེ་ནཱ་གསལ་ཞུ་ཡི་ཟེར་ཞུ་ནི། གནད་དོན་ཅིག་འབད་བ་ཅིན་ཏེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཁ་ཐུག་ལས་མས། ཏེ་འཐུས་མི་མཉམ་རུབ་ཀྱིས་ད་ལྟོ་ནཱ་གསལ་ཞུ་ཡི་ཟེར་ཞུ་ནི། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་གནད་དོན་ཅིག་འདི་ཏེ་ང་བཅས་ར་སྲིད་བྱུས་དང་འདི་ཚུ་གི་ཐད་ཁར་ལུ་ཨིན་པས་ཟེར་ཞུ་ནི། ད་ ད་གནད་དོན་ག་ཅི་ཨིན་དེ་གིས་འབད་རུང་ར་དང་པ་ཅིག་ཏེ་ང་བཅས་ར་ཁྲིམས་འདི་ཏེ་ད་རྩ་དང་མ་ལས་ར་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས་ཟེར་ཞུ་ནི། ཨིན་དེ་གིས་འབད་རུང་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ད་བཅའ་ཁྲིམས་འདི་ཉེས་འགེལ་ཁྲིམས་དེབ་ནང་ལུ་ངེས་ཚིག་ཅིག་སྦེ་འདི་ནང་ལུ་ཧིང་སངས་ས་དོ་བ་ཅིན་ཏེ་ཁྲིམས་ཀྱི་འདི་བཅའ་ཁྲིམས་ཅིག་སོ་སོ་སྦེ་དགོཔ་མིན་འདུག་ཟེར་ཞུ་ནི་ལགས། ཨིན་དེ་གིས་འབད་རུང་འདི་གནད་དོན་འདི་ཁག་ཆེ་བ་ལུ་བརྟེན་ཏེ་གིས་སྦེ་ཏེ་ང་བཅས་རའི་ཁ་ཐུག་ལས་འབད་རུང་ཏེ་ད་ལྟོ་ང་བཅས་ར་མི་ནག་ཚོང་སྔོན་འགོག་འབད་ནི་གི་སྲིད་བྱུས་ཅིག་མིན་འདུག་ཟེར་ཞུ་ནི། རྒྱལ་ཁབ་འདི་ནང་ལུ་ཏེ་ང་བཅས་ར་གི་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་ལྟོ་བཀའ་ཁྲིམས་བཀོད་འཛིན་གྱི་ལས་ཁུངས་དང་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་ཏེ་འཛམ་གླིང་རྒྱལ་སྤྱི་གི་ཡིག་ཚང་གི་ཁ་ཐུག་ལས་གྲོགས་རམ་མཛད་དེ་གིས་སྦེ་ཐབས་བྱུས་ཅིག་འདི་ཁོང་རའི་གི་ཁ་ཐུག་ལས་ད་བརྩམ་ནི་གི་ཕྱག་ལཱ་གནང་དོ་ཟེར་ཨིན་པས། ཨིན་དེ་གིས་འབད་རུང་ཏེ་ང་བཅས་ཁ་ཐུག་ལས་སྲིད་བྱུས་ཅིག་མེད་པ་ལུ་བརྟེན་ཏེ་གིས་སྦེ་ཏེ་མི་ནག་ཚོང་འདི་སྔོན་འགོག་འབད་ནི་ཨིན་པས་གཞུང་གི་ཁ་ཐུག་ལས་ངོས་ལེན་གནང་གནད་དོན་འདི་ཁག་ཆེཝ་ཨིནམ་འདྲཝ་ཅིག་འབད་བ་ཅིན་སྲིད་བྱུས་ཅིག་བརྩམས་ཏེ་གིས་སྦེ་སྲིད་བྱུས་འདི་གིས་སྦེ་ཏེ་ནཱ་ལས་ཕར་མ་འོངས་སྔོན་འགོག་གི་དོན་ལུ་ཏེ་བཀག་དམ་འབད་ནི་འདི་ཁག་ཆེ་བ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་སྲིད་བྱུས་ཅིག་དང་དེ་ལས་བརྟེན་ཏེ་གིས་སྦེ་འདི་དང་གཅིག་ཁར་འབྲེལ་བ་ཡོད་པའི་གི་ཐབས་ལམ་འབད་ནི་གི་དོན་ལུ་ཏེ་ནཱ་ལས་ཕར་ལས་སྡེ་ག་གིས་མཛད་ནི་ཨིན་ན། དུས་ཚོད་ག་དེམ་ཅིག་ནང་ལུ་མཛད་ནི་ཨིན་ན། འབྲེལ་བ་ག་དེ་སྦེ་འཐབ་ནི་ཨིན་ན། འདི་ཚུ་བཀག་དམ་འབད་ནི་གི་དོན་ལུ་སྲིད་བྱུས་ཅིག་དང་ཏེ་ཐབས་བྱུས་ཅིག་འདི་ཏེ་ང་བཅས་རའི་གི་ཁ་ཐུག་ལས་ཏེ་ངེས་པར་དུ་དགོཔ་འདུག་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀྱིས་གྲོས་འདེབས་ཅིག་འདི་ད་ནཱ་ལས་ཕར་སྲིད་བྱུས་ཅིག་བརྩམ་གནང་དགོ་པས་ཨིན་ཟེར་ཞུ་ནི། ཡོད་ནི་འདི་ད་ཅི་འཐུས་མི་མཉམ་རོགས་ཀྱིས་ནཱ་ཞུ་གནང་དོ་བཟུམ་སྦེ་ཏེ་ཚད་གཞི་ལྡན་པའི་གི་བྱ་སྒོ་གི་ལམ་ལུགས་ཟེར་SOP ཟེར་ Standard Operating Procedure ཟེར་མི་ཅིག་འདུག་ལགས། འདི་ནང་ལུ་འདི་ལས་སྡེ་ག་གིས་ག་ཅི་འབད་དགོཔ་ཨིན་ན་བཀོད་དེ་ཡོདཔ་མ་གཏོགས་ཅིག་གིས་ད་ནཱ་ལས་ཕར་འབད་ནི་ཨིན་པ་ཅིན་ཐབས་ལམ་ག་དེ་སྦེ་བཏོན་ཏེ་གིས་སྦེ་བཀག་ནི་ཨིན་ན་འདི་ཨ་ནི་འདི་སྲིད་བྱུས་ཀྱིས་ར་བརྩམས་ཏེ་གིས་སྦེ་འབད་དགོ་པས། ད་ཨ་ནི་འབད་ནི་འདི་གིས་ང་བཅས་འདི་སྲིད་བྱུས་དགོ་པའི་གི་གྲོས་འདེབས་སྦེ་ཏེ་ཧིང་སངས་ས་སྦེ་ནཱ་བཀོད་དེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་མོང་སྒར་གྱི་ཆེ་བསྟོད་ཅན་གྱི་འཐུས་མི་ལུ་ལགས། ད་ཅི་ད་ཕྲང་སྟེ་ར་ཞུ་དགོ། ང་བཅས་རའི་འབྲུག་རྒྱལ་ཁབ་ཆུང་ཀུ་ལཱ་ཁག་ཅིག་ནང་ཏེ་མི་ལོ་སྦེ་ག་མེད་འབདཝ་ད་ལུ་ཏེ་ད་རེས་ནཱ་རྒྱལ་ཡོངས་ཚོགས་སྡེ་འདི་ནང་ལུ་ཏེ་ནང་སེལ་ལས་ཏེ་མི་སྡེ་དང་ལམ་སེལ་ཚོགས་ཆུང་གི་ཁ་ཐུག་ལས་འདི་ནང་ལུ་ཏེ་ཞིབ་དཔྱད་མཐིལ་ཕྱིན་སྦེ་མཛད་དེ་གིས་སྙན་ཞུ་འདི་ནང་ཕུལ་ཏེ་གིས་སྦེ་གསུང་གྲོས་གནང་བའི་གི་མཐའ་མ་ལུ་ད་གཞུང་གིས་འབད་རུང་འདྲ་འབྲེལ་བ་ཡོད་པའི་གི་གཙུག་སྡེ་དང་ད་ང་བཅས་རའི་ལྷན་ཁག་ལས་ཁུངས་འབད་རུང་འདྲ་འདི་ཚུ་གིས་ཕྲན་ཆུང་ཅིག་སྦེ་ངོས་ལེན་མ་མཛདཔ་འདྲཝ་ཅིག་འབད་བ་ཅིན་མི་ནག་ཚོང་ནང་འབྲེལ་བའི་ཉེན་ཁ་འདི་ག་དེ་སྦེ་ར་འོང་སྲིད་ག་ཟེར་མི་ཅིག་ལགས། ལགས། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ར་མཇལ་ཡི་ཟེར་ཞུ་ནི་ཨིན་ལགས། ད་ང་ར་གིས་དང་པ་ར་ཏེ་ང་བཅས་ཀྱི་ད་ཞིབ་འཚོལ་ཚོགས་ཆུང་གི་ཁ་ཐུག་ལས་ཞིབ་འཚོལ་མཐར་ཕྱིན་སྦེ་མཛད་པའི་གི་སྐབས་ལུ་ཏེ་ཤེས་རྟོགས་མང་རབས་ཅིག་ར་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ད་ཤེས་རྟོགས་ཁག་དག་པ་ཅིག་ད་ཅི་གོང་ལུ་ཞུ་ཡི། ཏེ་ད་ལྟོ་ཡང་ད་ང་བཅས་ར་གི་ཏེ་མི་མང་གིས་ཧ་གོ་ནི་འདི་ཏེ་གནམ་མེད་ས་མེད་ཁག་ཆེ་བ་ལས་བརྟེན་ཏེ་གིས་སྦེ་ཏེ་ང་ར་གི་ཁ་ཐུག་ལས་དོ་རུང་ཡང་ད་ཤེས་རྟོགས་བྱུང་མི་འདི་ཚུ་ཞུ་འདྲཝ་ཅིག་འབད་བ་ཅིན་དང་པ་ཅིག་ལུ་ཏེ་ང་བཅས་ཀྱི་འབྲེལ་བ་ཡོད་པའི་གི་ལས་སྡེ་དང་གཙུག་སྡེ་དེ་ལས་གཞན་མི་ཉེན་ཁ་འབྱུང་སྲིད་པའི་གི་ཏེ་མི་ནག་ཚོང་གི་ཏེ་ཉམས་རྒུད་སྦེ་ཉེན་ཁ་འབྱུང་སྲིད་པའི་ད་ཏེ་ཉེན་ཁ་གི་ཁ་ལམ་ལུ་ཡོད་མི་གི་ཏེ་མི་འདི་ཚུ་ཡང་ཏེ་ང་བཅས་ཀྱིས་ངོས་འཛིན་འབད་ཡི་ཟེར་ཞུ་ནི་ལགས། འདི་ཡང་དང་པ་ཅིག་ལུ་ཏེ་ང་བཅས་ར་གི་ཤེས་རྟོགས་དང་འཁྲིལཝ་འདྲཝ་ཅིག་འབད་བ་ཅིན་ཅིག་ཏེ་ང་བཅས་ར་གི་སྤྲོ་སྟོན་ཁང་དང་དེ་ལས་མགྲོན་སྐྱོང་འདི་ཚུ་ནང་ལུ་ལཱ་གཡོག་འབད་མི་འདི་ཚུ་ཨིན་མས་ཟེར་ཞུ་ནི། ཏེ་དེ་བཟུམ་སྦེ་ར་གཉིས་པ་ཟེརཝ་ད་ལུ་ཏེ་ཅིག་ང་བཅས་ར་གི་ད་དབུལ་ཕོངས་ཀྱི་དཀའ་ངལ་ཡོད་པའི་གི་ཏེ་བཟའ་ཚང་དང་ཏེ་མི་ངོམ་འདི་ཚུ་ལུ་ཏེ་ཉེན་ཁ་འདི་འབྱུང་སྲིད་པས་ཟེར་ཞུ་ནི་ལགས། ཏེ་གསུམ་པ་ཟེརཝ་ད་ལུ་ཏེ་ང་བཅས་ར་གི་ཤེས་རྟོགས་དང་འཁྲིལཝ་ད་ལུ་ད་ཅིག་ང་བཅས་ར་གི་ད་ལྟོ་ལཱ་གཡོག་འཚོལ་བའི་སྒང་གི་ཏེ་ན་གཞོན་དང་ན་གཞོན་ཟེརཝ་ད་ལུ་ཏེ་དམིགས་བསལ་ཨམ་སྲུ་དང་ཨ་ལུ་འདི་ཚུ་ལུ་བྱུང་སྟེ་གི་འདུག། དེ་དང་གཅིག་ཁར་ལུ་ཏེ་ང་བཅས་ར་གི་ཕྱི་རྒྱལ་ཁབ་ནང་ལས་ཕར་ལཱ་གཡོག་འབད་བར་འགྱོ་སྟེ་ཡོད་མི་གི་ཏེ་འབྲུག་པའི་གི་མི་ཁོངས་འདི་ཚུ་ཕྱི་རྒྱལ་ཁབ་ནང་ཡོད་མི་འདི་ཚུ་ལུ་ཏེ་ཉེན་ཁ་འདི་སྦོམ་སྦེ་ར་བྱུང་སྟེ་འདུག་ཟེར་ཞུ་ནི་ལགས། ཏེ་ཤེས་རྟོགས་འདི་བཟུམ་བྱུང་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ཚོགས་ཆུང་གི་ཁ་ཐུག་ལས་ཏེ་གྲོས་འདེབས་ཁག་ལྔ་དེ་ཅིག་ཕུལ་ས་ལས་གཅིག་འདི་ད་ང་བཅས་ར་གི་རབ་ཏུ་བྱུང་པ་ཅིན་ཏེ་ལཱ་གཡོག་འདི་ང་བཅས་ར་གི་རྒྱལ་ཁབ་ནང་ལུ་ར་ཏེ་གོ་སྐབས་ལཱ་གཡོག་གི་གོ་སྐབས་སྤྲོད་དགོ་པས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་ན་གཞོན་འདི་ཚུ་ཏེ་ཕྱི་རྒྱལ་ཁབ་ལུ་ལཱ་གཡོག་འཚོལ་བར་འགྱོ་མ་དགོཔ་ད་ཏེ་ཉེན་ཁ་འདི་ལས་ཏེ་ང་བཅས་ཀྱིས་སྲུང་སྐྱོབ་འབད་ཚུགས་ནི་མས་ཟེར་ཞུ་ནི་ལགས། དེ་སྦེ་ཨིན་པ་ལས་བརྟེན་ཏེ་གི་སྦེ་ད་ཨ་ནི་བཟུམ་མའི་གི་གྲོས་འདེབས་ད་གཅིག་ཁར་ལུ་ཏེ་ང་བཅས་ཀྱིས་ད་མ་པ་ཕྱི་རྒྱལ་ཁབ་ནང་འགྱོ་ནི་འདི་ཡང་ཏེ་གོ་སྐབས་ཨིན་མས་ལགས། ཏེ་མང་ཆེ་ཤོས་ཅིག་རང་ལུ་དཀའ་ངལ་དབུལ་ཕོངས་ཀྱི་དཀའ་ངལ་དང་དེ་ལས་གཡོག་མ་ཐོབ་པར་ཡོད་མི་འདི་ཚུ་མར་ལུ་འགྱོ་མས། ཏེ་ཨ་ནི་འབདཝ་ད་ལུ་ཏེ་གོ་སྐབས་འདི་བཀག་ཆ་འབད་དགོ་ག་ཟེར་བ་ཅིན་འདི་ཡང་ཏེ་ང་བཅས་ཀྱིས་ཏེ་གོ་སྐབས་འདི་ཏེ་བཀག་ཆ་འབད་ཐབས་མིན་འདུག། ཏེ་ཁོང་ར་ལུ་གོ་སྐབས་ལེགས་ཤོམ་ཨིན་མས། ཏེ་ཨིནམ་ད་ལུ་ཏེ་ཉེན་སྲུང་དང་ལྡན་པའི་གི་གོ་སྐབས་ཕུལ་དགོཔ་འདི་ཏེ་ཁག་ཆེ་ཟེར་ནི་དང་ལས་ཕར་ཏེ་ཕྱི་རྒྱལ་ཁབ་ནང་ལུ་གཡོག་འཚོལ་བར་འགྱོ་ནི་གི་སྲིད་བྱུས་འདི་ཚུ་ཡང་ཏེ་ལེགས་བཅོས་འབད་དགོ་པའི་གི་གྲོས་འདེབས་འདི་ཚུ་ཡང་ཡོད་ཟེར་ཞུ་ནི་ལགས། ཨ་ནི་བཟུམ་མའི་གི་ཏེ་ཐད་ཀར་དུ་འབྲེལ་བ་ཡོད་པའི་ད་ལྟོ་གི་ང་གིས་དཔེ་བཀོད་མི་གི་འབྲེལ་བ་ཡོད་པའི་གི་ལས་སྡེ་འབད་བ་ཅིན་ཏེ་ལཱ་གཡོག་ལྷན་ཁག་འདི་ཚུ་ཨིན་མས། ཏེ་དེ་བཟུམ་སྦེ་ར་ཐད་ཀར་དུ་ནཱ་གི་དྲི་བ་ གི་ལན་འབད་བ་ཅིན་ཏེ་ད་འབྲེལ་བ་ཡོད་པའི་གི་ལས་སྡེ་དང་ཁྲིམས་བསྟར་གཅོད་འབད་བའི་གི་ཏེ་ལས་སྡེ་འདི་ཚུ་གིས་ཏེ་ང་བཅས་ཀྱིས་ཕུལ་ཏེ་ཡོད་པའི་གི་འགྲན་འདེབས་ཁག་ལྔ་འདི་གུ་ཏེ་ངོས་ལེན་འདི་ཏེ་མགྱོགས་སུ་འཕྲལ་མགྱོགས་སྦེ་ར་ཏེ་མཛད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེ་ཡང་ང་བཅས་ར་གིས་ག་ར་ད་ཤེས་རྟོགས་དང་དེ་ལས་ཞིབ་འཚོལ་མཐར་ཕྱིན་འབད་ཞིནམ་ལས་ཏེ་ག་ར་ཁུངས་གཏུགས་ཀྱི་འགྲན་འདེབས་ཙང་ཙང་ཨིན་པ་ལས་བརྟེན་ཏེ་གིས་སྦེ་ཏེ་འབྲེལ་བ་ཡོད་པའི་གི་ལས་སྡེ་དང་ལས་ཁུངས་འདི་ཚུ་གིས་ཏེ་ང་བཅས་ཀྱིས་ཕུལ་མི་གི་འགྲན་འདེབས་འདི་ཏེ་ངོས་ལེན་འབད་འོང་ཟེར་བའི་གི་ཏེ་རེ་བ་དང་ཏེ་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་འབད་དགོཔ་འདི་ཡང་ཏེ་གནམ་མེད་ས་མེད་ཁག་ཆེ། དེ་སྦེ་མ་འབདཝ་འདྲཝ་ཅིག་འབད་བ་ཅིན་ཉེན་ཁ་འདི་ཅིག་ད་ཅི་ཡར་གོང་ལུ་ཞུ་དོ་བཟུམ་སྦེ་ར་ཨིན། འབྲུག་རྒྱལ་ཁབ་འདི་མི་ནག་ཚོང་དང་འབྲེལ་བའི་གི་ཏེ་གནས་རིམ་འབད་བ་ཅིན་ད་ལྟོ་གདོང་ལེན་དང་ཐབས་ལམ་མ་བསྟེན་མི་གི་གྲལ་ཁར་སྦེ་ཏེ་གནས་རིམ་གསུམ་པ་ཉུང་མཐའ་གི་ནང་ཚུད་དེ་ཡོད་པ་ལས་བརྟེན་ཏེ་གིས་སྦེ་ད་ཅི་ཞུ་དོ་བཟུམ་སྦེ་ར་ཏེ་ཕྱི་རྒྱལ་ཁབ་ཀྱི་མགྲོན་གཉེར་མ་དངུལ་ལགས། ཏེ་མ་དངུལ་རྒྱབ་སྐྱོར་འདི་ཚུ་དང་དེ་ལས་ང་བཅས་ར་གི་ཕྱི་རྒྱལ་ཁབ་ང་བཅས་ར་འབྲུག་པའི་གི་མི་ཁུངས་འདི་ཚུ་མར་ཕྱི་རྒྱལ་ཏེ་ཡུ་ཨེསི་འདི་ཚུ་ནང་ལས་ཕར་ཏེ་གོ་སྐབས་ལེགས་ཤོམ་གོ་སྐབས་བཟང་པོ་ལེན་ནི་གི་ཏེ་ལཱ་གཡོག་འབད་ནི་གི་ཏེ་བི་ཛ་དང་འདི་ཚུ་ཆོག་ཐམ་འདི་ཚུ་མི་ཐོབ་ནི་གི་ཉེན་ཁ་ཏེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་དང་གཅིག་ཁར་ལུ་ཏེ་ང་བཅས་ར་གི་ད་ལྟོ་ཨ་ནི་ཊི་ཡར་3་ཟེརཝ་མས་པ་ལགས། ཨ་ནི་གནས་རིམ་གསུམ་པ་ནང་ཚུད་དེ་ཡོད་མི་གི་ཏེ་རྒྱལ་ཁབ་གཞན་གཞན་དང་གཞན་འདི་ཚུ་ལུ་འདི་ཏེ་ད་ལྟོ་ཡུ་ཨེསི་གི་ཁ་ཐུག་ལས་སྦེ་ཏེ་ཨ་ནི་བཟུམ་མའི་གི་སྔོན་བརྡ་འདི་ཚུ་འབད་དེ་འདུག་ལགས། སྔོན་བརྡ་འབད་བའི་གི་ཁར་ལུ་དེ་ལས་ཏེ་མ་དངུལ་གྲོགས་རམ་འདི་ཚུ་ཡང་བཀག་ཆ་འབད་དེ་གི་འདུག། ཏེ་ཨ་ནི་བཟུམ་མའི་གི་ཉེན་ཁ་འདི་ཏེ་ང་བཅས་ར་གི་གནས་སྟངས་འདི་ཏེ་ང་བཅས་ར་འབྲུག་རྒྱལ་ཁབ་ལུ་ཡང་ཏེ་ཤར་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་གིས་སྦེ་འདི་ཚུ་འདི་ཏེ་འགྲན་འདེབས་འདི་ཚུ་འདི་ཏེ་འཕྲལ་མགྱོགས་སྦེ་ར་ཏེ་ང་བཅས་ཀྱིས་ལག་ལེན་འཐབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ཅིག་འཕྲོ་མཐུད་ནང་ཆེད་དོན་ཆོས་དབྱིངས་དོན་གྲུབ་ལྷ་སྐལ་ལུ་ཞུ་དགོ། ཅིག་ང་ར་གིས་སྤྱིར་བཏང་གི་ད་ང་ར་གིས་མ་པ་སྤྱིར་བཏང་ད་ལྟོ་ར་སྨོ་ང་ར་གིས་ཆེད་དོན་ཆོས་དབྱིངས་ཀྱི་ཏེ་འཐུས་མིའི་ཁ་ཐུག་ལས་མ་བཏུབ་བཏུབ་སྦེ་ཞུ་ནི་ཨིན། ཏེ་ག་ཉེན་ཁ་ཡོདཔ་ཨིན་ན་ག་དེ་སྦེ་ཨིན་ན་ང་གིས་ཞུ་མི་ཅིག་འདི་ལགས། ད་འབྲུག་རྒྱལ་ཁབ་འདི་ནང་ལུ་དེ་བཟུམ་སྦེ་གི་ནཱ་བུ་གི་ཞིབ་འཇུག་དང་ཏེ་འདི་ནང་གི་ཏེ་རྒྱབ་སྣོན་འདི་ཚུ་ངོས་ལེན་མ་འབདཝ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་འདི་ནང་ལུ་དེ་བཟུམ་མའི་མི་ནག་ཚོང་འབྲེལ་བའི་གི་གནས་སྟངས་འདི་ཚབས་ཆེན་ཅིག་བྱུང་འདྲཝ་ཅིག་འབད་བ་ཅིན་ང་བཅས་རའི་འབྲུག་རྒྱལ་ཁབ་ཀྱི་རང་དབང་སྲུང་སྐྱོབ་དཔལ་འབྱོར་གནས་སྟངས་འདི་ཚུ་ལུ་ག་དེ་སྦེ་ཉེན་ཁ་ཡོད་ག་ཟེར་མི་ཞུ་ཞུ་ཡི་ལན་ཅིག་ལགས། ལགས་ལགས། མ་པ་འདི་ཉེན་ཁ་ག་དེ་སྦེ་ཡོད་ག་དེ་གི་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཐོན་འོང་ག་འདི་མ་པ་མོང་སྒར་གྱི་ཆེ་མཐོ་ཅན་གྱི་འཐུས་མི་གི་རོགས་ནཱ་ལུ་ང་བཅས་ར་གི་ཚོགས་ཆུང་གི་ཞིབ་འཚོལ་དང་འཁྲིལ་འཁྲིལ་བའི་གི་ཞིབ་རྟོག་ག་ཅི་བྱུང་ཡི་ག་འདི་ནཱ་ལུ་ཞུ་ཡི་ཟེར་ཞུ་ནི་ཨིན་ལགས། ད་ང་ར་གིས་འབད་བ་ཅིན་དེ་བཟུམ་མའི་གི་ངོས་ལེན་མ་འབད་བ་ཅིན་འབྲུག་རྒྱལ་ཁབ་ནང་ལུ་གནས་སྟངས་སྟབས་བདེཝ་མ་བདེཝ་ཉེན་ཁ་ག་དེ་སྦེ་འབྱུང་སྲིད་ག་དཔལ་འབྱོར་གྱི་ཐད་ཁར་ལས་འབད་རུང་རྒྱལ་ཁབ་ཀྱི་ཐད་ལུ་ད་ཅི་ཁྱོད་ར་གིས་གསུང་ཡང་གསུངས་དེས་ཟེར་ཞུ་ནི། རྒྱལ་ཁབ་ཆུང་ཀུ་ཅིག་མི་རློབས་འབུམ་བདུན་ལྷགཔ་ཅིག་མས་ལགས། ཨ་ནཱ་ལས་མི་གཅིག་ར་ཏེ་ང་བཅས་ར་གི་མི་ནག་ཚོང་དང་འབྲེལ་ཏེ་ཨིན་རུང་འདྲ་སྦྱང་རྟོགས་ཤོར་སོང་སྟེ་ཨིན་རུང་འདྲ་ཚེ་ལུ་བར་ཆད་བྱུང་སྟེ་འབད་རུང་ང་བཅས་ལུ་གནམ་མེད་ས་མེད་གཞན་ཁ་གི་མི་སྟོང་ཤི་བ་འདི་ང་བཅས་ཀྱི་མི་གཅིག་ཤིཝ་ཚ་གྱང་ཡོད་ཟེར་ཞུ་ནི་ལགས། རྒྱལ་ཁབ་ཆུང་ཀུ་ཅིག་ནང་ལུ། ད་ཨ་ནི་འབདཝ་ད་ལུ་ད་རེས་ད་ཅི་རྒྱལ་སྤྱི་གི་གནས་ཚད་ནང་ལུ་སྟབས་བདེཝ་མ་བདེཝ་གནས་རིམ་གྱིས་ག་དེ་སྦེ་བྱུང་ག་འདི་ཞུ་དེས། འདི་དང་འཁྲིལ་འཁྲིལ་བའི་གི་ལགས། ཏེ་ད་རེས་ང་བཅས་ར་གི་ད་སྤྱིར་བཏང་གི་ད་ལྟོ་ང་བཅས་ར་གི་བརྡ་བརྒྱུད་དང་ཏེ་གནས་ཚུལ་ནང་ལས་ཕར་མཇལཝ་འདྲཝ་ཅིག་འབད་བ་ཅིན་ཏེ་འབྲུག་པའི་གི་ཨམ་སྲུ་200་ལྷགཔ་སྦེ་ཕར་ཨི་རག་གི་རྒྱལ་ཁབ་ནང་ལས་ཕར་འཛུལ་ཏེ་གི་སྦེ་ད་ཁོང་ར་གིས་འབད་བ་ཅིན་ཏེ་ད་ལྟོ་ཞིབ་འཚོལ་འབད་བའི་སྒང་འདུག། དེ་འབད་ནི་འདི་གིས་ང་བཅས་ཀྱིས་གནས་ཚུལ་ཡོངས་རྫོགས་སྦེ་ཞུ་མི་ཚུགས་པས། ད་ཨིནམ་ད་ལུ་ཕར་ལུ་ཏེ་ཁོང་རོགས་ཀྱི་བྲན་གཡོག་སྦེ་བཙོང་དཔ་སྦེ་འདུག། ད་ཨ་ནི་བཟུམ་མའི་གི་གནད་དོན་གདོང་ལེན་ཡོད་མི་འདི་ལེགས་ཤོམ་སྦེ་མ་འབདཝ་འདྲཝ་ཅིག་འབད་བ་ཅིན་ད་གཡོག་གི་གོ་སྐབས་འཚོལ་ཏེ་མང་སུ་འགྱོ་མི་ཐོན་འོང་ཟེར་ཞུ་ནི་ཨིན་ལགས། ད་ག་ར་ཏེ་ཏི་རུ་ཅིག་ར་ཐེབས་ཡོད་རུང་ཏེ་དེ་གིས་བཟོ་ནི་གི་གོ་སྐབས་འདི་འཚོལ་མི་ཙང་ཙང་ཨིན། ད་རབ་བྱུང་པ་ཅིན་འདི་ང་བཅས་ཀྱི་གཞུང་ལུ་ཏེ་འབྲུག་རྒྱལ་ཁབ་ནང་ར་གཡོག་གི་གོ་སྐབས་བྱིན་དགོཔ་སྦེ་ཡོད། ད་གཡོག་གི་གོ་སྐབས་ག་དེ་སྦེ་བཟོ་སྟེ་འབད་རུང་ཕྱི་རྒྱལ་ཁབ་ལུ་གཡོག་འཚོལ་ནི་གི་གོ་སྐབས་ལས་བཀག་ཚུགས་ག་ཟེར་བ་ཅིན་དེ་བཀག་མི་ཚུགས་ལགས། ད་བཀག་མ་ཚུགས་ནི་འདི་གིས་ར་མི་འགྱོ་མི་ཐོན་འོང་ལགས། ད་ཐོནམ་ད་ལུ་ད་ལྟོ་ང་བཅས་ཀྱི་མི་ནག་ཚོང་དང་འབྲེལ་བའི་གི་འདི་ནང་ལུ་ང་བཅས་ཀྱིས་འགྲན་བསྡུར་ཕུལ་མི་འདི་ལུ་གདོང་ལེན་མ་འབད་བ་ཅིན་དེ་གིས་ང་བཅས་རའི་འབྲུག་པའི་མི་ཡོད་ཚད་ཅིག་ལགས། ད་མར་ཕྱི་རྒྱལ་ཁབ་ཨ་མེ་རི་ཀ་ལུ་ག་དེམ་ཅིག་ཡོད་ག་ག་ར་གིས་མཁྱེན་ལགས། ཨོསི་ཊྲེ་ལི་ཡ་ལུ་ག་དེམ་ཅིག་ཡོད་ག་ག་ར་མཁྱེན། ད་ཕར་མི་ཌལ་ཨིསཊ་གི་རྒྱལ་ཁབ་ནང་ལས་ཕར་འགྱོཝ་ད་ད་ང་བཅས་ར་གི་ན་གཞོན་ཏེ་ལོ་དང་ན་ཚོད་རྒྱལ་ཁབ་ལུ་ཏེ་ཕྱག་ཞུ་ཚུགས་པའི་གི་ལོ་དང་ན་ཚོད་ཀྱི་ཏེ་འདི་ཚུ་ཕྱི་ཁར་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དང་པ་མི་རློབས། གཉིས་པ་དཔལ་འབྱོར་གྱི་གནས་སྟངས། དེ་ལས་ག་ཅི་གི་ཐད་ལས་འབད་རུང་ལམ་ལུགས་སྲོལ་ག་ཅི་གི་ཐད་ལས་འབད་རུང་ཏེ་ཕྱི་ཁར་ཡར་སོང་པའི་སྒང་ལས་ཏེ་རྒྱབ་སྒོ་འདི་ཡར་སོང་པའི་སྒང་ལས་དེ་གི་སྟབས་བདེཝ་མ་བདེཝ་ལེ་ཤ་འདི་འབྱུང་སྲིདཔ་འདི་ང་ར་གིས་མཇལ་ར་མཇལ་ཡི་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ད་ལྟོ་ཨ་ནེམ་ཅིག་དུས་མཐུན་ཨིན་མས་ཟེར་ཞུ་དགོ་མི་འདི་ར་མི་ནག་ཚོང་དང་འབྲེལ་བའི་གི་དཀའ་ངལ་འདི་ད་ལྟོ་ང་བཅས་ཀྱིས་མི་ལུ་གོ་བ་བརྡ་སྤྲོད་འབད་ད་རྒྱལ་ཁབ་གཞན་ཁར་སོངམ་ད་འགྱོཝ་ད་ལུ་འདི་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་བྱུང་སྟེ་ཡོདཔ་ཨིན་ན། དེ་ཁར་ལུ་རང་གིས་མནོ་དོ་བཟུམ་སྦེ་གི་ རང་གི་དང་འདོད་དང་འཁྲིལ་འཁྲིལ་བའི་གི་དེ་བཟུམ་སྦེ་མེན། འདི་དང་སྟབས་མ་བདེཝ་ཡོད་ཟེར་མི་ལུ་གོ་བ་བརྡ་སྤྲོད་མ་འབདཝ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་ང་བཅས་ཀྱི་གྲོས་འདེབས་འདི་ལུ་རྒྱབ་སྐྱོར་མ་འབདཝ་འདྲཝ་ཅིག་འབད་བ་ཅིན་ད་རུང་ཨ་ནི་བཟུམ་སྦེ་ཏེ་བརྒྱ་དང་སྟོང་སྦེ་འགྱོ་མི་ཐོན་འོང་། ཐོན་པའི་སྒང་ལས་ཏེ་རྒས་ཤོས་ར་ང་བཅས་ར་རྒྱལ་ཁབ་ཆུང་ཀུ་འདི་གི་ཏེ་མི་རློབས་ཆུང་ཀུ་འདི་ཨིན་མས། དེ་དང་འཁྲིལ་འཁྲིལ་བའི་གི་མི་ག་དེམ་ཅིག་འགྱོ་ཅི་དཔལ་འབྱོར་གནས་སྟངས་ལུ་ཡང་ཏེ་ཐོ་སྦོམ་སྦེ་ར་ཕོག་སྲིད་པས། ཏེ་ང་ར་གིས་ཏེ་དེ་སྦེ་ར་མཇལ་ཡི་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་དེ་ཚེ་གནམ་མེད་ས་མེད་མིན་འདུག་ལགས། ཅིག་ནཱ་ཁྲི་ཟུར་ངམ་རོང་ལགས། ད་ཅིག་ནཱ་བུ་གི་སྙན་ཞུ་དང་འཁྲིལ་ཏེ་གིས་འབདཝ་ད་ལུ་ཅིག་ད་ང་ར་ཏེ་མ་པ་སྤྱིར་བཏང་ལས་འདི་ནང་ལུ་ཏེ་ཚོགས་བཞུགས་འདི་ནང་ལུ་གསུང་གྲོས་གནང་ཐངས་མཇལ་ཐངས་འདི་ལྟ་སྟེ་འབདཝ་ད་ལུ་ང་ར་ཞུ་ནི་མེད། ད་ང་ར་གིས་འདི་ད་རང་རྐྱང་གི་བསམ་འཆར་ང་ར་ཡང་མགུ་འཐོམ་ཅི། ཅིག་མི་ནག་ཚོགས་དང་འབྲེལ་བའི་གི་ལོ་རྒྱུས་འབདཝ་ད་ལུ་ཅིག་མི་སྦྱང་བརྡར་གྱི་སྐོར་ལས་ལོ་རྒྱུས་འབདཝ་ད་འདི་ཚུ་ཡང་ག་ར་ནཱ་བུ་གིས་ཞིབ་འཇུག་དང་འཁྲིལ་འབདཝ་ད་ལུ་ད་ནག་ཚོང་དང་འབྲེལ་བའི་གི་ནང་ལུ་ར་ཨིན་ན་ཟེར། ག་ཅི་སྨོ་ཟེར་བ་ཅིན་ནཱ་བུ་གི་སྙན་ཞུ་དང་འཁྲིལ་འབདཝ་ད་ལུ་2017ལས་19ཚུན་ཚོད་ཀྱི་བར་ན་མི་ཏེ་ཧ་ལམ་570ལྷགཔ་ཅིག་སྦྱང་བརྡར་ཏེ་ཤོར་ཡོད་པའི་གི་ལོ་རྒྱུས་ཨིན་མས། དེ་གི་ནང་ལས་ད་ལྟོ་བར་ན་275ལྷགཔ་ཅིག་འདི་ད་ལྟོ་ཡང་ཏེ་མ་ཐོབ་ག་སོང་སྦེ་འབད་བའི་གི་ལོ་རྒྱུས་ཨིན་མས། འདི་ག་དེ་སྦེ་སྨོ་ལགས། འདི་ཡང་ད་མི་ནག་ཚོང་དང་གི་འདི་ནང་ལུ་འབྲེལ་བ་ཡོདཔ་སྦེ་ར་ངེས་ཏིག་སྦེ་ཤེས་རྟོགས་བྱུང་ཡི་ག། འདི་ག་དེ་སྦེ་སྨོ་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ད་ལྟོ་ཐད་ཀར་དུ་ནཱ་གི་དྲི་བ་འདི་མ་ཞུ་གི་ཧེ་མ་ལུ་ཏེ་ད་ཅི་འཐུས་མི་མཉམ་རུབ་ཚུ་གིས་གསུངས་དོ་བཟུམ་སྦེ་གཞུང་གི་ཁ་ཐུག་ལས་མི་ནག་ཚོང་གི་ཏེ་གདོང་ལེན་འདི་མ་མཛདཔ་འདྲ་བ་ཅིན་ཏེ་རྒྱལ་ཁབ་ལུ་ཉེན་ཁ་ག་ཅི་འོང་ག་ཟེར། ཏེ་འཐུས་མི་མཉམ་རུབ་འདི་ཚུ་གིས་ནཱ་ཞུ་ནི་ཨིན། དང་པ་ཅིག་ང་བཅས་ར་འབྲུག་རྒྱལ་ཁབ་འདི་མི་དབང་མངའ་བདག་རིན་པོ་ཆེ་འདི་ཚུ་གིས་རྩ་འགེངས་ཏེ་གིས་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཟེར་ཆོས་ལྡན་གྱི་རྒྱལ་ཁབ་ཟེར་འབྲུག་རྒྱལ་ཁབ་འདི་འཛམ་གླིང་ཡོངས་ལུ་གཅིག་དང་མ་འདྲ་བའི་གི་གཏམ་སྙན་གྲགས་ཡོད་ཟེར་ཞུ་ནི། ད་ཨ་ནི་འདི་དང་པ་ཅིག་རྒྱལ་ཁབ་ཀྱི་མིང་གཏམ་ལུ་འགྲོ་བ་མིའི་དབང་ཆ་མེད་པའི་གི་མིང་གཏམ་ཚུ་གི་རྒྱལ་ཁབ་ཀྱི་མིང་གཏམ་ལུ་ཐོ་ཕོག་ནི་གི་ཉེན་ཁ་ཡོད་ཟེར་ཞུ་ནི་ཨིན་ལགས། གཞུང་གི་ཁ་ཐུག་ལས་རྩ་འགེངས་མི་དབང་རིམ་བྱོན་འདི་ཚུ་གི་ཁ་ཐུག་ལས་ཕྱག་ལཱ་རྩ་འགེངས་གནང་གནང་མི་འདི་མི་ནག་ཚོང་དང་གཅིག་ཁར་འབྲེལ་བའི་གི་གནད་དོན་ཅིག་ལུ་ང་བཅས་ར་གནས་རིམ་གསུམ་པ་ནང་བཙུགས་འབདཝ་ད་ལུ་གནས་རིམ་གསུམ་པ་ནང་ཡོད་མི་འདི་གིས་རྒྱལ་ཁབ་མང་ཤོས་ཅིག་ད་རེས་འགྲོ་བ་མིའི་དབང་ཆ་གི་ལམ་ལུགས་གུ་མ་གནས་པའི་གི་རྒྱལ་ཁབ་དང་འདྲ་འདྲ་འབྲུག་རྒྱལ་ཁབ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་འདི་འདི་དང་འདྲ་འདྲ་སྦེ་བཟོ་བཏབ་འབདཝ་ད་ལུ་དང་པ་ཅིག་རྒྱལ་ཁབ་ཀྱི་ཏེ་མིང་གཏམ་ལུ་ཐོ་ཕོག་ནི་གི་ཉེན་ཁ་ཡོད་ཟེར་ཞུ་ནི། དེ་ལས་གཉིས་པ་ཅིག་མི་སྡེ་དང་བཟའ་ཚང་རང་རང་ཉམས་རྒུད་པ་རང་རང་ལུ་དཀའ་ངལ་ཐོན་ནི་ཨིན་པས་ཟེར། གསུམ་པ་ཅིག་ད་ད་རེས་མི་འདི་ཆུང་ཀུ་སྒང་ལས་མ་བསདཔ་འདྲཝ་ཅིག་འབད་བ་ཅིན་ཏེ་ནངས་པ་གནངས་ཚེ་ཏེ་སྦོམ་འགྱོ་སྒང་ལས་ང་བཅས་ཀྱིས་སེལ་མི་ཚུགས་ཟེར་ཞུ་ནི། ཨ་ནི་འབད་ནི་འདི་གིས་ད་རེས་ང་བཅས་གཞུང་གི་ཁ་ཐུག་ལས་ཐབས་ལམ་མ་འགྲིགཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་གཞན་ཁ་གི་ཨིན་ཏེ་གིས་འབད་རུང་མི་ནག་ཚོང་འཐབ་མི་གི་ཚོང་འབྲེལ་འཐབ་མི་འདི་ཚུ་གིས་གོ་སྐབས་ལེན་ཏེ་གིས་སྦེ་ང་བཅས་རའི་འབྲུག་པའི་གི་མི་འདི་ཚུ་ནག་ཚོང་འཐབ། ང་བཅས་རའི་གི་འབྲུག་རྒྱལ་ཁབ་འདི་ཏེ་ཨིང་སྐད་ནང་ལུ་ཨིན་པ་ཅིན་ཊེན་སིཊ་གི་ཀན་ཊི་ཟེར་ནཱ་ལས་མི་སྐྱེལ་འདྲེན་འབད་ནི་གི་རྒྱལ་ཁབ་ཀྱི་གྲངས་སུ་བཙུགས་ཏེ་གིས་སྦེ་ཏེ་འབད་ནི་གི་ཉེན་ཁ་ཡོདཔ་ལུ་བརྟེན་ཏེ་གིས་སྦེ་འདི་གདོང་ལེན་འབད་དགོཔ་ཅིག་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི། ད་ནཱ་གིས་ད་ལྟོ་ང་བཅས་ང་ལུ་དྲིས་གནང་མི་གི་དྲི་བ་འདི་ཨིན་པ་ཅིན་ཏེ་མི་ནག་སྦྱང་བརྡར་དང་གཅིག་ཁར་འབྲེལ་བའི་གི་གནད་དོན་ཨིན་པས། ཏེ་འདི་ཚུ་གི་ཁ་ཐུག་ལས་ཏེ་ནཱ་གིས་ད་ལྟོ་ནཱ་གསུངས་གནང་མི་གི་ཐོ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཡོད་པའི་གི་ཏེ་ཐོ་འདི་ཨིན་པས་ཟེར་ཞུ་ནི། ཏེ་ང་བཅས་ར་ཚོགས་ཆུང་གི་ཁ་ཐུག་ལས་འབད་དེ་གིས་འབད་རུང་འདི་མི་སྦྱང་བརྡར་ཤོར་མི་འདི་ཚུ་མི་ནག་ཚོང་དང་གཅིག་ཁར་འབྲེལ་བ་འདུག་ག་མིན་འདུག་ག་བལྟ་ནི་གི་དོན་ལུ་ང་བཅས་ར་གི་ཁ་ཐུག་ལས་ཞིབ་འཚོལ་འབད་དེ་གིས་སྦེ་རྫོང་ཁག་21རྒེད་འོག་205ནང་ལུ་ཏེ་ང་བཅས་ར་རྒེད་འོག་གི་ཁྲི་འཛིན་འདི་ཚུ་ལུ་མི་ནག་ཚོང་དང་གཅིག་ཁར་འབྲེལ་བའི་གི་གནད་དོན་མི་སྦྱང་བརྡར་ཤོར་ཡོད་ག་མེད་གི་ཏེ་ང་བཅས་ཀྱི་ཁ་ཐུག་ལས་ཞིབ་འཚོལ་གྱི་དྲི་ཤོག་ཅིག་བསྐྱལ་བཏང་འབདཝ་ད་ལུ་རྒྱལ་ཁབ་17ནང་ལས་རྫོང་ཁག་17ནང་ལས་ཏེ་ང་བཅས་ལུ་སྙན་ཞུ་ཐོབ་ཅི་ཟེར་ཞུ་ནི་ཨིན་ལགས། རྫོང་ཁག་བདུན་ཨིན་པས་ལགས། རྫོང་ཁག་བདུན་ནང་ལས་སྙན་ཞུ་ཐོབ་པའི་གི་སྐབས་སུ་ལུ་ཏེ་བུ་ཚུ་30དེ་ཅིག་དང་ཏེ་ཨམ་སྲུ་བུ་ཚུ་14དེ་ཅིག་འབདཝ་ད་ལུ་མི་བསྡོམས་14དེ་ཅིག་སྦྱང་བརྡར་ཤོར་མི་44དེ་ཅིག་སྦྱང་བརྡར་ཤོར་མི་འདུག་ཟེར་ཞུ་ནི། ད་ཨ་ནི་འདི་བསྡུ་སྒྲིག་འདི་དེ་ལས་རྒྱལ་གཞུང་འབྲུག་གི་འགག་སྡེ་ལུ་མི་537དེ་ཅིག་ཡོད་འབད་བའི་གི་འགབ་བསྡུར་འདི་ཚུ་གཅིག་ཁར་རྐྱབ་འབདཝ་ད་ལུ་ཐད་ཀར་དུ་རེ་རེ་བཞིན་དུ་ད་མི་ནག་ཚོང་དང་གཅིག་ཁར་འབྲེལ་བའི་གི་ངོས་འཛིན་འབད་ཚུགས་ཅི་ག་ཟེར་བ་ཅིན་འདི་ད་ཐད་ཀར་དུ་ཞུ་དགོ་པའི་དུས་ཚོད་མངམ་འགོར་ནི་མས་ཟེར་ཞུ་ནི། རྒྱལ་གཞུང་འབྲུག་གི་འགག་སྡེ་གིས་ཏེ་ལོ་ངོ་བཅུ་ཕྲག་གཅིག་གི་སྟེང་ལུ་མི་སྦྱང་བརྡར་ཤོར་མི་འདི་ཚུ་གི་ངོས་འཛིན་འབད་དེ་གིས་འབད་རུང་དང་པ་ཅིག་མི་སྦྱང་བརྡར་ཤོར་མི་གི་ཐོ་བཀོད་འདི་འབད་འབྲུག་པའི་མི་སེར་འདི་ཚུ་གིས་ལོག་ཐོབ་པའི་སྒང་ལས་ལོག་ཐོབ་ཅི་ཟེར་ད་རུང་རྒྱལ་གཞུང་འབྲུག་གི་འགག་སྡེ་ལུ་སྙན་ཞུ་མ་ཕུལ་བར་འདུག་ལགས། དེ་ལས་ལ་ལུ་ཅིག་གིས་མིང་དང་རང་སོ་གི་ངོ་སྤྲོད་ཀྱི་ལག་ཁྱེར་གྱི་ཨང་གྲངས་འདི་ཚུ་ཡང་བལྟ་འཐུས་མ་ཚུགས་འགྱོཝ་ད་ལུ་ད་ང་བཅས་རེ་རེ་བཞིན་དུ་འདི་ད་མི་ནག་ཚོང་དང་གཅིག་ཁར་འབྲེལ་བ་ཨིན་པས་ག་ཟེར་བ་ཅིན་འདི་འདི་ཐད་ཀར་དུ་ཞུ་ནི་མེད། འདི་འདི་མེན་པས་ཟེར་ཞུ་ནི། ཨིན་དེ་གིས་འབད་རུང་བརྡ་བརྒྱུདཔ་འདི་ཚུ་གི་སྙན་ཞུ་འདི་ཚུ་ང་བཅས་ཀྱིས་བསྡུ་སྒྲིག་འབད་རྗེས་དེ་ལས་ད་ལྟོ་སོ་སོའི་ཁྲིམས་ཁང་ལུ་བསྐྱལ་དགོ་གི་ལྟ་འབད་བ་ཅིན་ལ་ལུ་གཉིས་འདི་མི་རེ་རེ་གཉིས་གཉིས་འདི་མི་སྦྱང་བརྡར་ཤོར་མི་འདི་ཚུ་ཡང་མི་ནག་ཚོང་དང་གཅིག་ཁར་འབྲེལ་བ་འདུག་ཟེར། ཨ་ནི་ཡོདཔ་ལུ་བརྟེན་ཏེ་གིས་སྦེ་ད་ནཱ་ལས་ཕར་ལྟ་འབད་དེ་གིས་འབད་རུང་ར་ཏེ་ང་བཅས་ར་གི་མི་ནག་ཚོང་དང་གཅིག་ཁར་འབྲེལ་བའི་གི་དཀའ་ངལ་སེལ་ཐབས་ཀྱི་དོན་དུ་གྲོས་འདེབས་ཕུལ་བའི་གི་སྐབས་སུ་ལུ་ང་བཅས་ཀྱིས་གཅིག་འདི་ནང་སྲིད་ལྷན་ཁག་གི་འོག་ལུ་ཏེ་ཁོང་ར་གི་ལོ་ལྟར་གྱི་ཏེ་ཕྱོགས་བསྒྱུར་གྱི་གན་རྒྱ་ནང་ཨིན་དེ་གིས་འབད་རུང་ཏེ་མི་ནག་ཚོང་དང་གཅིག་ཁར་འབྲེལ་བའི་གི་དཀའ་ངལ་སེལ་ནི་དང་མི་སྦྱང་བརྡར་ཤོར་མི་འདི་ཚུ་ག་དེ་དྲག་དྲག་ངོས་འཛིན་འབད་དེ་གིས་སྦེ་ཏེ་འཚོལ་ནི་གི་ཐབས་ལམ་སྒྲིག་དགོ་པའི་གི་ཏེ་གྲོས་འདེབས་ཅིག་ནཱ་ལས་ཕར་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་འབད་རུང་འདི་ཚུ་བསྡུ་སྒྲིག་འབད་དེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་དུ་ཕྱག་ལཱ་རྩ་འགེངས་ཏེ་གིས་སྦེ་གནང་སྟེ་གིས་སྦེ་འདུག། ནཱ་ལས་ཕར་ད་ཁོང་ར་གི་ཁ་ཐུག་ལས་གནང་གེ་ཟེར་གསུངམ་ལུ་བརྟེན་ཏེ་གིས་སྦེ་ལགས། ཏེ་འདི་ནཱ་ལས་ཕར་ད་ཏེ་འདི་ང་བཅས་གོ་སྐབས་ཅིག་ལེན་ཏེ་གིས་སྦེ་ཏེ་འབད་ནི་གི་གོ་སྐབས་ཅིག་ཨིན་པས་ཟེར་ཞུ་ནི། ཏེ་མཇུག་ར་ཏེ་ཅིག་ང་བཅས་ཀྱི་ཁ་ཐུག་ལས་ཏེ་ད་མི་ནག་ཚོང་དང་གཅིག་ཁར་འབྲེལ་བའི་གི་གྲོས་འདེབས་འདི་གུ་ལུ་གཅིག་འདི་ ཏེ་ད་ཐད་ཀར་དུ་མི་ནག་ཚོང་དང་གཅིག་ཁར་འབྲེལ་འཐབ་འདྲཝ་ཅིག་འབད་བ་ཅིན་ཏེ་དུས་ཡུན་ཆུ་ཚོད་24་ནམ་ར་འབད་དེ་གིས་འབད་རུང་འབྲེལ་བ་འཐབ་ས་གི་ཏེ་སེན་ཊྲལ་ང་བཅས་འབད་བ་ཅིན་ཏེ་ནཱ་འབྲེལ་བ་འཐབ་ས་གི་ཏེ་བརྒྱུད་ལམ་ཅིག་བཟོ་སྟེ་གིས་སྦེ་འབད་ནི་ཅིག་དང་ཅིག་མི་སྡེ་བརྡ་བརྒྱུད་ནང་ལས་ཕར་བཟོ་ནི་གི་ཐབས་ལམ་ཅིག་སྒྲིག་ད་པ་ཅིན་དཀའ་ངལ་ག་ཐོན་ཏེ་གིས་འབད་རུང་ཨ་ནི་གི་བརྒྱུད་འཕྲིན་ཨང་གྲངས་ནང་ལུ་བརྒྱུད་འཕྲིན་བཏང་མི་སྡེ་བརྡ་བརྒྱུད་ཀྱི་ནང་ལས་ཕར་འབྲེལ་བ་འཐབ་འཐབ་འདྲཝ་ཅིག་འབད་བ་ཅིན་ཏེ་ངོས་འཛིན་འབད་ནི་ལུ་དཀའ་ངལ་སེལ་ཐབས་པའི་གི་ཏེ་གྲོས་འདེབས་ཅིག་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་མ་པ་སྤྱིར་བཏང་གི་ང་བཅས་ར་གི་ཏེ་མི་མང་གིས་ཧ་གོ་ཐབས་ལུ་ཏེ་དོན་ཚན་མང་ཤོས་ཅིག་ར་ཏེ་ད་རེས་ང་བཅས་ཀྱི་དུས་ཡུན་ཐུང་ཀུ་ཅིག་ནང་ལུ་སྐབས་ཚུད་དོ་བཟུམ་ཅིག་སྦེ་ར་ང་ར་གིས་ཚོར་སྣང་བྱུང་ཡི་ལགས། ད་ཤུལ་ལས་ང་བཅས་ཀྱིས་ཏེ་དུས་ཚོད་དང་ཐོབ་སྟེ་གིས་སྦེ་ལོག་སྟེ་ཏེ་དྲན་གསོ་འབད་དགོཔ་དང་ཁ་སྐོང་ཞུ་དགོཔ་འབད་བ་ཅིན་ཤུལ་མ་གོ་སྐབས་ཕུལ་གེ། ད་ད་ལྟོ་གི་ནང་ལུ་ལགས་ད་སྐར་མ་རེ་རེ་ཕུལ་གེ་ལགས། ད་མ་འོངས་ཆེ་བསྟོད་ཅན་གྱི་འཐུས་མི་ལགས། དྲི་བ་ཡང་མེད་ལགས། ལགས། གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ཏེ་མི་ནག་ཚོང་དང་འབྲེལ་བའི་གི་དཀའ་ངལ་འདི་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ཏེ་ཚབས་ཆེན་ཅིག་ཨིན་ན་ཟེར་བ་ཅིན་ཏེ་ཡང་མེནམ་བཟུམ་ཅིག། དེ་འབདཝ་ད་ཏེ་ཨ་ནི་གི་གནས་སྟངས་འདི་མེདཔ་ཨིན་ན་ཟེར་བ་ཅིན་ཏེ་གནས་སྟངས་འདི་ཏེ་ཡོདཔ་སྦེ་ར་དེ་སྦེ་སྙན་ཞུ་འདི་ཚུ་ནང་ཡང་དེ་སྦེ་ར་ཐོན་ཏེ་འདུག། ཏེ་ང་བཅས་ར་གི་བརྡ་བརྒྱུད་ཀྱི་གནས་ཚུལ་འདི་ཚུ་ནང་ལུ་ཡང་ཏེ་དེ་སྦེ་ར་ཐོན་ཏེ་འདུག་ཟེར་ཞུ་ནི། འདི་དང་གཅིག་ཁར་ལུ་ཏེ་ང་བཅས་ར་གི་ཚོགས་ཆུང་གི་ཁ་ཐུག་ལས་འབད་རུང་ཡང་ཏེ་ཞིབ་འཚོལ་མཛད་པའི་གི་སྐབས་ལུ་ཏེ་ཤེས་རྟོགས་འདི་ཚུ་དེ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ལགས། ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་ཤེས་རྟོགས་ཀྱི་ནང་ལུ་ཅིག་ང་བཅས་ཀྱིས་ད་ཅི་གོང་ལུ་ཞུ་ཡི་ལགས། ད་སྤྲོ་སྟོན་ཁང་དང་དེ་ལས་མགྲོན་སྐྱོང་གི་འདི་ཚུ་ནང་ལུ་ལཱ་འབད་མི་འདི་ཚུ་དང་དེ་ལས་ད་དབུལ་ཕོངས་ཀྱི་དཀའ་ངལ་ཡོད་མི་ཏེ་གནམ་མེད་ས་མེད་ར་བཟའ་ཚང་ནང་ལུ་སྟབས་མ་བདེཝ་ཡོད་མི་འདི་ཚུ་ཏེ་མང་ཤོས་ར་ཉམས་རྒུདཔ་མི་ནག་ཚོང་དང་འབྲེལ་བའི་གི་ཉམས་རྒུདཔ་འདི་ཚུ་དང་ཏེ་ཉེན་ཁ་འབྱུང་སྲིད་པའི་གི་ཏེ་ཉེན་ཁ་གི་ཁ་ལ་མོ་ཡོད་མི་འདི་ཚུ་ཡང་ཏེ་ཨ་ནི་འདི་ཚུ་ཨིན་མས་ཟེར་ཞུ་ནི་ལགས། ལགས། དེ་སྦེ་ཨིནམ་ད་ལུ་ད་ང་བཅས་ར་མི་མང་མང་གིས་མཁྱེན་དགོཔ་འདི་ཅིག་ག་ཅི་འདུག་ཟེར་བ་ཅིན་ཏེ་ད་ཅི་ཡང་ཏེ་མར་ཨི་རག་བཟུམ་ཅིག་འབད་བ་ཅིན་ད་ལྟོ་ཨམ་སྲུ་ཏེ་200་ལྷགཔ་ཅིག་ཏེ་མར་ལུ་མི་ནག་ཚོང་དང་འབྲེལ་བའི་གི་ཏེ་ཐད་ཀར་དུ་ཐབས་མེད་ལཱ་གཡོག་དང་དེ་ལས་བཙན་བཀལ་ལཱ་གཡོག་ཟེར་མི་ལགས། ཕོརསི་ལེ་བར་བཟུམ་ཅིག་ནང་ལུ་ཏེ་དཀའ་ངལ་བྱུང་སྟེ་གི་འདུག། དེ་སྦེ་དཀའ་ངལ་བྱུང་སྟེ་ཡོདཔ་ད་ལུ་ཏེ་ད་ལྟོ་ཅིག་ང་བཅས་མི་ནག་ཚོང་དང་འབྲེལ་བའི་གི་ཏེ་ཐབས་ལམ་ནང་ལུ་ཏེ་རི་པེ་ཊི་རེ་ཤཱན་ཟེར་ཨ་ནི་བཟུམ་མའི་གི་ཕྱི་རྒྱལ་ཁབ་ནང་ལས་ཕར་ཏེ་རང་གི་མི་ཁུངས་འདི་ཚུ་ཨ་ནི་བཟུམ་མའི་གི་དཀའ་ངལ་ཏེ་ཉམས་རྒུདཔ་སྦེ་ཐོན་ཏེ་ཡོད་པ་ཅིན་ཏེ་ལོག་རྒྱལ་ཁབ་ནང་ལུ་འབག་ནི་གི་ཏེ་ལམ་ལུགས་ཅིག་ཨིན་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་འདི་ཚུ་མི་རེ་ད་ག་ར་གོ་སྐབས་འདྲ་མཉམ་ཕུལ་དགོ་པས་ལགས། ལགས་སོ། ད་ག་ར་ཐད་རི་བ་རི་སྐར་མ་གཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་མཇུག་ཨིན་པས། ཏེ་ད་ང་བཅས་ར་གི་ཁ་ཐུག་ལས་ཁག་ཆེ་ཤོས་ཅིག་འདི་ང་བཅས་ར་འབྲུག་མི་འདི་ཚུ་ཏེ་ཕྱི་ཁ་ལུ་འགྱོ་སྦེ་ནག་ཚོང་ནང་ལུ་དོགས་པ་ཟ་འབདཝ་ད་ལུ་ཏེ་མང་ཤོས་ཅིག་ཕྱི་རྒྱལ་ཁབ་ལས་ཕར་གཡོག་འཚོལ་ཏེ་གིས་སྦེ་འགྱོ་མི་འདི་ཚུ་ལུ་ཏེ་དཀའ་ངལ་ཐོན་དོ་བཟུམ་སྦེ་དེ་སྦེ་མཇལ་ཡི་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་གཙོ་རིམ་ཅིག་འདི་ད་ག་ཅི་སྒྲིག་གནང་དགོ་པས་ཟེར་བ་ཅིན་ག་དེ་དྲག་དྲག་ང་བཅས་ར་ན་གཞོན་ཨིན་ཏེ་གིས་འབད་རུང་འདྲ་ཨ་ལུ་ཨིན་ཏེ་གིས་འབད་རུང་འདྲ་ཨམ་སྲུ་བུ་ཚུ་འདི་ཚུ་ཨིན་ཏེ་གིས་འབད་རུང་འདྲ་གཡོག་གི་གོ་སྐབས་འདི་ག་དེ་དྲག་དྲག་སྒེར་སྡེ་འདི་ཚུ་གོང་འཕེལ་བཏང་སྟེ་གིས་སྦེ་ང་བཅས་ར་འབྲུག་པའི་གི་མི་སེར་འདི་ཚུ་རྒྱལ་ཁབ་ནང་འཁོད་ནང་ར་ལཱ་འབད་ལྟོ་ཐོབ་སྦེ་འབད་བའི་གི་ཐབས་ལམ་ཅིག་འདི་ག་དེ་དྲག་དྲག་སྒྲིག་དགོ་ནི་ཨིན་པས་ཟེར་ཞུ་ནི། ཏེ་སྒྲིག་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་ལས་ཕྱི་རྒྱལ་ཁབ་ནང་འགྱོ་བའི་སྒང་ལས་ཏེ་རོགས་ཀྱི་གཡོག་ལེགས་ཤོམ་ཅིག་གི་མིང་ཐོག་ཁ་ལུ་ལཱ་ག་བཟུམ་བཀོལ་ཡི་ན་ང་བཅས་ཀྱིས་མི་ཤེས་པས་ལགས། ད་ཨ་ནི་འབདཝ་ད་ཉེན་ཁ་འབྱུང་སོངམ་ལས་བརྟེན་ཏེ་གིས་སྦེ་ཏེ་ཐབས་ལམ་འདི་ཅིག་སྒྲིག་ནི་དང་ཏེ་འདི་གིས་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་གལ་སྲིད་ག་དེམ་ཅིག་སྦེ་ཕྱི་རྒྱལ་ཁབ་ལུ་བཏང་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་འདི་ཚུ་ག་ཅི་འདི་ཉེན་སྲུང་དང་ལྡན་པའི་རྒྱལ་ཁབ་ཨིན་ན་འདི་ཚུ་ངོས་འཛིན་འབད་དེ་གིས་སྦེ་ཏེ་འབྲེལ་བ་ཡོད་པའི་གི་ཕྱི་རྒྱལ་ཁབ་ལུ་བཏང་ནི་གི་ལས་སྡེ་འདི་ཚུ་དེ་ལས་བརྒྱུད་དེ་གིས་སྦེ་འབྲུག་མི་འདི་ཚུ་མར་བཏང་དཔ་འདྲཝ་ཅིག་འབད་བ་ཅིན་ཏེ་འདི་བཟུམ་མའི་གི་དཀའ་ངལ་ལས་སེལ་ནི་གི་ཏེ་གོ་སྐབས་ཅིག་ཨིན་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ནཱ་ལུ་ཡང་ལགས། ད་མ་པ་ང་ར་གི་འཐུས་མི་གཉིས་ཀྱིས་མང་ཤོས་ར་ཞུ་ཚར་ཡི་ཟེར་ཞུ་ནི་ལགས། ད་ང་ར་གི་ང་བཅས་ཚོགས་ཆུང་གི་གྲོས་འདེབས་སྦེ་དེ་སྦེ་ཡོད་ལགས། ད་གཙོ་བོ་ར་མི་ནག་ཚོང་ཟེར་མི་འདི་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ད་ལྟོ་ཏེ་གནད་དོན་འདི་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལ་ཡི། དེ་འབད་ནི་འདི་གིས་ང་བཅས་ཀྱི་གཞུང་ལུ་གྲོས་འདེབས་ལུ་ད་ཁྲིམས་བསྟར་སྤྱོད་འབད་མི་གི་ཏེ་དྲང་ཁྲིམས་ལྷན་སྡེ་ལས་འགོ་བཙུགས་ཏེ་གིས་སྦེ་ཏེ་ས་གནས་གཞུང་ཨིན་རུང་འདྲ་དེ་ལས་ང་བཅས་ར་མི་མང་བཀལ་ཏེ་གིས་གླ་འཁོར་བཏང་མི་འདི་ཚུ་ཨིན་རུང་འདྲ་དེ་དང་འདྲ་བའི་ཞི་བའི་གི་གྲོས་ཁོངས་ནང་ལས་ཕར་ཕྱག་ལཱ་གནང་མི་དེ་ལས་རྒྱལ་ཁབ་མཐའ་ཡས་མེད་པའི་མི་སེར་ཆ་མཉམ་ལུ་ཏེ་གོ་བ་བརྡ་སྤྲོད་འདི་འབད་དགོཔ་འདི་གནམ་མེད་ས་མེད་ཁག་ཆེ། ད་ཅི་ཞུ་དོ་བཟུམ་སྦེ་གོ་བ་བརྡ་སྤྲོད་འདི་འབད་མི་ནག་ཚོང་དང་འབྲེལ་བའི་ཉེན་ཁ་འདི་ག་དེ་སྦེ་ཡོདཔ་ཨིན་ན་མི་གིས་མཁྱེན་དཔ་འདྲཝ་ཅིག་འབད་བ་ཅིན་ཏེ་སྔོན་འགོག་འབད་ནི་ལས་ཏེ་གནམ་མེད་ས་མེད་ཕན་ཐོགས་འབྱུང་ནི་མས་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་རྒྱལ་གཞུང་འབྲུག་གི་དགའ་བདེ་གི་ཁ་ཐུག་ལས་འབད་རུང་གཙོ་བོ་འདི་ར་ཏེ་མི་མང་ལུ་གོ་བ་བརྡ་སྤྲོད་དང་ཏེ་དྲན་གསོ་འདི་ཨིན་མས། ཏེ་ག་དེ་དྲག་དྲག་ ཏེ་ཕུལ་དགོཔ་འདི་ཏེ་ང་བཅས་ཁ་ཐུག་ལས་དྲན་འདེབས་སྦེ་ཕུལ་ཏེ་ཡོད། ཏེ་གཞུང་གི་ཁ་ཐུག་ལས་འབད་རུང་ངོས་ལེན་མཛད་དེ་གིས་སྦེ་ཏེ་གོ་བ་བརྡ་སྤྲོད་འབད་ནི་ལུ་རྒྱབ་སྐྱོར་འབད་འོང་མནོ་བའི་རེ་བ་ཡོད་ཟེར་ཞུ་ནི་ཨིན་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་སྤྱིར་བཏང་ད་རུང་ད་ཁྲིམས་དང་ད་དེ་བཟུམ་མའི་སྲིད་བྱུས་ཀྱི་ཐད་ཁར་འབདཝ་ད་ང་རའི་ཁ་ཐུག་ལས་ཞུ་དགོཔ་མེད། ག་ར་མཁྱེན་པའི་གི་བདག་པོ་ཙང་ཙ་འབདཝ་ལས་བརྟེན་ཏེ་སྦེ་གཞུང་ད་ལྷན་ཁག་འབྲེལ་བ་ཡོད་པའི་བཙུགས་ཏེ་ག་ར་གིས་དེ་སྦེ་མཛད་གནང་འོང་མནོ་བའི་གི་རེ་བ་ཡོད། མཐའ་མཇུག་ཁ་ལུ་རུང་ད་ཚོགས་ཆུང་གི་ཁ་ཐུག་ལས་འབད་རུང་ར་ཅིག་ང་བཅས་ར་འབྲུག་མི་གི་མང་ཤོས་ཅིག་གིས་ར་ཕྲང་སྟེ་ར་སླབ་པ་ཅིན་འཐུས་ཤོར་མི་འདི་ག་ཏེ་སྨོ་ཟེར་བ་ཅིན་ང་བཅས་ར་ཕམ་སྤུན་ཆ་བཟའ་ཚང་ཚུ་ཨིན་པ་ལས་བརྟེན་ཏེ་གིས་སྦེ་ད་མི་སྦྱང་རྟོགས་ཨིན་ན་ད་ནག་ཚོང་ཨིན་ན་ང་བཅས་ཀྱིས་ཞུ་ནི་མེད། འདི་ཚུ་ད་ཡང་སྦྱང་རྟོགས་ཞུ་ཡི་ཡང་ལོག་ཐོབ་པ་ཅིན་ཐོབ་ཅི་ཟེར་མི་འདི་སྙན་ཞུ་འདི་དུས་མཐུན་འབད་དེ་གིས་སྦེ་འབྲུག་མི་རེ་རེ་བཞིན་དུ་གིས་འགན་ཁུར་གནང་དགོཔ་འདི་ཡང་ཁག་ཆེཝ་ལས་བརྟེན་ཏེ་གིས་སྦེ་ག་ར་སྦེ་དེ་སྦེ་མཛད་གནང་ཞུ་ནི་དང་གཅིག་ཁར་ནཱ་ག་ར་ལུ་བཀའ་དྲིན་ཆེ། ད་ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཞུ་གེ་ལགས། ཤུ།